ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། སྨྱོ་རྫས་ལས་བརྟེན་མི་གི་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་2200འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། དེ་ཡང་གཟའ་སྤེནམ་གི་ཚེས་ཟླ་བརྒྱད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསལ་བསྒྲགས་གནང་ཡི། ཏེ་ད་རེས་ནངས་པ་ཨམ་སྲུ་ཚུ་གི་དོན་ལུ་དམིགས་བསལ་གྱི་བསྐྱར་གསོ་ལྟེ་བ་ཚུ་མེདཔ་ཨིན། སྐྱོན་བརྗོད་བསྐྱར་གསོའི་མཐུན་རྐྱེན་གསརཔ་འདི་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་དེ་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ཅིག་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200བཟུམ་འབད་མི་ཅིག་རྐྱབ་དོ་ལགས། ཨ་ནི་སྡོད་ཁྲི་200ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཏེ་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་དེ་ནང་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་ཏེ་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། སབ་སི་ཊེནསི་ཡུས་ཌིས་ཨོར་ཌར་ཡོད་མི་འདི་ཚུ་མང་ཤོས་ར་ཏེ་བཙོན་ཁང་ནང་ལུ་ཕར་འདུག་ལགས། པི་རི་ཛན་བེསི་སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ཏེ་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ད་ལྟོ་ལུང་ཟོར་ཌིསི་ཊིཀ་པི་རི་ཛན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིན་ན་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛན་བེསི་གི་SUD འདི་ཚུ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལཝ་ད་སྤྱི་ལོ་2019ལས་23ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་8000ལྷགཔ་ཅིག་བཟུང་ས་ལས་བརྒྱ་ཆ་83དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གཞུང་ལས་གོང་འཕེལ་གྱི་ལས་འགུལ་ཆུང་ངུ་གི་འཆར་དངུལ་དངུལ་ཀྲམ་ཐེར་འབུམ་10དྲོ་རམ་སྦེ་ཐོབ་ཡོད་མི་དེ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་ལུ་བཟོ་རིམ་བཟོ་ནི་ཨིན་མས། ཏེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་གིས་སླབ་མི་ནང་ལུ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་དངུལ་འདི་ནང་ལས་ལས་འགུལ་གྱི་ཚད་གཞི་དངུལ་ཀྲམ་ས་ཡ་5ལས་ས་ཡ་50གི་བར་ན་ལུ་ གྲོས་འཆར་བཀོད་ཆོག་པའི་གི་ཁར་ལུ་ལས་འགུལ་འདི་གིས་མི་སེར་ག་ར་ལུ་ཕན་ཐོགས་དགོ་ཟེར་བཤད་ཅི། ད་རུང་དངུལ་རྩིས་དང་དྲུང་ཆེན་གྱིས་མ་དངུལ་འདི་ཚུ་ཡང་སྤྱི་འོག་གི་ལམ་ལེགས་བཅོས་འབད་ནི་དང་འཐུང་ཆུ་དང་ཞིང་ཆུ་དེ་ལས་ལྕགས་ཀྱི་ར་བ་བསྒོར་ནི་དང་ཡན་ལག་ཁྲོམ་བརྩིས་ཏེ་ཁྲོམ་སྡེ་གོང་འཕེལ་བཏང་ནི་གི་དོན་ལུ་བགོ་བཀྲམ་འབད་ནི་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་ལུ་རྒེད་འོག་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བདུན་དང་རྫོང་ཁག་ཚུ་གི་དོན་ལུ་ཐེར་འབུམ་ཕྱེད་དང་གཉིས་དེ་བཟུམ་སྦེ་ཁྲོམ་སྡེ་བཞི་ལུ་ཡང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ནུག། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་ས་ཁ་ལས་ཕར་འགྱོཝ་ད་འཐུས་བསྡུ་ལེན་ལམ་ལུགས་ཕཱསི་ཊེག་ཟེར་མི་འདི་གཞི་བཙུགས་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཕཱསི་ཊེག་ཟེར་མི་འདི་ལམ་ལུགས་འདི་གིས་འཐུས་ཚུ་དངུལ་ཁང་གི་རྩིས་ཁྲ་ནང་ལས་སྤྲོད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་པའི་གི་སྣུམ་འཁོར་ཕུན་ཚོགས་གླིང་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འཐུས་སྤྲོད་དགོ་པའི་གི་ཐད་ཁར་སྟབས་མ་བདེཝ་ཐོན་ནུག། དེ་འབདཝ་ལས་ད་རེས་དེད་གཡོགཔ་ཚུ་གིས་ཕཱསི་ཊེག་ནང་ལུ་འཐུས་སྤྲོད་ནི་ལངམ་སྦེ་ཡོད་རུང་དངུལ་སྦེ་སྤྲོད་དགོ་དོ་ཡོདཔ་ཨིན་མས། ད་རེས་ནངས་པ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་འབྲུག་མི་ཚུ་གིས་གཞུང་དོན་མེན་པའི་ཕཱསི་ཊེག་གི་ལམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་འཐུས་སྤྲོད་སའི་གཟིགས་སྒོ་རེ་ནང་འཐུས་དངུལ་ཀྲམ་350འབད་མི་འདི་700ལུ་ཡར་སེང་འབད་དེ་ཡོདཔ་ལས་དེ་གིས་རྒྱ་གར་གྱི་གཞུང་ལམ་བདའ་འགྱོཝ་ད་ཟད་འགྲོ་སྦོམ་གནས་དོ་ཡོདཔ་ཨིན་མས། དེ་གིས་སྦེ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་མི་ཚུ་གིས་ཏི་རུ་སྦེ་སྤྲོདཔ་ད་ལོག་ལྟབ་སྤྲོད་དགོ་ནི་དེ་གིས་དྲང་བདེན་མེན་པའི་ཁར་ཁོང་གི་ཟད་འགྲོ་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ནཱ་ལུ་དངུལ་ཀྲམ་350སྤྲོད་དགོཔ་ཨིན་རུང་ང་བཅས་ལས་ལོག་ལྟབ་སྦེ་ལེནམ་མས། ད་རུང་ང་བཅས་ཀྱིས་འཐུས་ཚུ་ཤོག་བྱང་ནང་ལས་སྤྲོད་བཏུབ་མནོ་ཏི་རུ་འབག་མ་འོང་། ཁོང་གིས་ང་བཅས་ལུ་ཤོག་བྱང་འདི་ལཱ་འབད་མི་བཏུབ་ཟེར་འཐུས་ལོག་ལྟབ་སྦེ་ལེན་འབགཔ་མས། ཏེ་སྣུམ་འཁོར་སྦོམ་ཚུ་གི་དོན་ལུ་ཚར་གཅིག་འགྱོཝ་ད་ར་དངུལ་ཀྲམ་སྟོང་ཕྲག་བཞི་ལྷགཔ་ཅིག་གནསཔ་མས། ཁོང་གིས་འཐུས་སྤྲོད་སའི་གཟིགས་སྒོ་རེ་ནང་ར་དངུལ་ཀྲམ་700རེ་ལེནམ་མས། ཏེ་ད་རུང་ང་བཅས་དེ་བཟུམ་གྱི་འཐུས་སྤྲོད་སའི་སྒོ་ར་འབྲུག་བརྒལ་འགྱོ་དགོཔ་ལས་འཐུས་སྤྲོད་ཚུགས་པར་ལཱ་ཁག་བཏངམ་མས། ཨིན་རུང་ད་རེས་ཀྱི་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་དཀའ་ངལ་འདི་སེལ་ནིའི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ཕྱི་འབྲེལ་ལྷན་ཁག་གིས་རྒྱ་གར་གྱི་གཞུང་ཚབ་ཡིག་ཚང་དང་ཕྱི་འབྲེལ་ལྷན་ཁག་གཉིས་དང་གཅིག་ཁར་འབྲུག་པའི་སྣུམ་འཁོར་ཚུ་གིས་ཕཱསི་ཊེག་གི་ལམ་ལུགས་འདི་ལག་ལེན་འཐབ་ཚུགསཔ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། ཏེ་བློན་པོ་གིས་ལམ་ལུགས་འདི་གིས་བརྡ་དོན་འཕྲུལ་རིག་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་དང་དངུལ་སྤྲོད་ཐངས་དང་རྒྱ་གར་གྱི་ཏི་རུ་ལག་ལེན་འཐབ་དོ་ཡོདཔ་ལས་དེ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལོ་རྒྱུས་ཚུ་སླབ་ནི་སྦེ་ཡོད་ཟེར་གསུངས་ཡི། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་འབྲུག་པའི་སྣུམ་འཁོར་ཚུ་ཉིན་ལྟར་བཞིན་དུ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་ལས་གནད་དོན་འདི་ཡུན་བརྟན་གྱི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཨིན་མས། ཕཱསི་ཊེག་གི་འདི་ཉེ་ཆར་ར་སྟབས་མ་བདེཝ་འདུག། དེ་འབདཝ་ད་ལུ་ཨ་ནི་སྦེ་ཌབ་བཱལ་སྦེ་ལོག་ལྟབ་སྦེ་ལེན་མི་འདི་ཕར་མངའ་སྡེ་ཨ་སམ་ལུ་ཙམ་ཅིག་ཨིན་པས་མས་ལགས། ད་ཡུན་བརྟན་གྱི་ཐབས་ཤེས་ལགས། ད་ཅི་འདི་ད་ང་བཅས་ར་འཐུས་མ་ཚུགས་མི་ད་ལྟོ་ངང་ལམ་ཊུ་བདེ་བ་ཐང་གི་ད་ང་བཅས་ར་གི་རེ་བ་ལས་འབད་བ་ཅིན་ད་རེས་ཀྱི་འཆར་གཞི་13པ་ནང་ལུ་ག་དེ་སྦེ་འབད་རུང་མཇུག་བསྡུ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་ལྷ་མོའི་རྫིང་ཁ་ལས་གསར་སྤང་གི་ག་རི་ལམ་ད་ལྟོ་མེད་ཟེར་ཞུ་ནི་ཨིན། ད་ཨ་ནི་ཡང་ད་དབྱེ་ཞིབ་ཅིག་ང་བཅས་ར་འབད་འབད་དེ་ཁག་འབགཔ་ལུ་སྤྲོད་ནི་འབད་དོ་ཟེར་ཞུ་ནི་ཨིན། ད་དགེ་ལེགས་ཕུག་ལས་སྟག་རི་ཐང་ཨིན་མས་ལགས། ད་ཀི་ལོ་མི་ཊར་འབད་བ་ཅིན་14དེ་ཅིག་འདུག། ཏེ་ད་རེས་ཀྱི་འཆར་གཞི་འདི་གིས་འབྲུག་མི་ཚུ་ལྷོ་ཕྱོགས་ལུང་ཕྱོགས་ཚུ་ནང་རྒྱ་གར་གྱི་གཞུང་ལམ་བརྒྱུད་དེ་འགྲོ་འགྲུལ་འབད་ཚུགསཔ་བཟོ་ནི་དང་ཟད་འགྲོ་ཡང་མར་ཕབ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་དབང་ཕྱུག་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་སནོ་མེན་རེསི་བང་རྒྱུག་ལས་རིམ་ཉིནམ་བཞི་པ་འདི་དྲོ་པ་ཆུ་ཚོད་6ལུ་དགེ་བཤེས་སྒོམ་ལས་འགོ་བཙུགས་ཀི་ལོ་མི་ཊར་36མཇུག་སྟེ་ཞག་རྒྱུ་ལས་ཚོགས་ཟེར་ས་ལུ་སྡོདཔ་ཨིན་མས། བང་རྒྱུག་མི་ཕོ་སྐྱེས་ཚུ་གི་གྲས་ལས་འབྲུག་ལས་བཀྲ་ཤིས་ནོར་བུ་གིས་རྒྱུ་ལས་ཚོགས་ཚུན་ཚོད་དུས་ཡུན་ཆུ་ཚོད་6དང་སྐར་མ་17དང་སྐར་ཆ་55འགོར་ཡོདཔ་ད་ཁོ་གི་རྒྱབ་ལས་ར་སངས་རྒྱས་དབང་ཕྱུག་ལྷོད་ཡོདཔ་ཨིན་མས། དེ་ལས་རྒྱུ་ལས་ཚོགས་ལུ་ལྷོད་མི་གསུམ་པ་འདི་ཨ་མེ་རི་ཀ་ལས་ཨིན་མི་ཀོ་ཌི་ལིན་ཊི་ཨིན་མས། ཨམ་སྲུ་ཚུ་གི་གྲས་ལས་རྒྱུ་ལས་ཚོགས་ལུ་ཧེ་མ་ལྷོད་མི་འདི་འབྲུག་པའི་གི་བང་རྒྱུག་མི་པདྨ་མཚོ་སྐྱིད་ཨིནམ་ད་མོ་གིས་དུས་ཡུན་ཆུ་ཚོད་7དང་སྐར་མ་10དང་སྐར་ཆ་38འགོར་ནུག། མོ་གི་ཤུལ་ལས་དུས་ཡུན་སྐར་མ་1ཡང་མ་ལངམ་ལས་ར་འཇར་མ་ནི་ལས་ཨིན་མི་རོ་ས་ན་ལྷོད་ཡོདཔ་ད་ཏེ་རྒྱུ་ལས་ཚོགས་ལུ་ལྷོད་མི་གསུམ་པ་འདི་འབྲུག་ལས་ཀརྨ་དབྱངས་སྒྲོན་ཨིན་མས། བལ་པོ་ལུ་འགོ་འདྲེན་འཐབ་མི་སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ཡོད་མི་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་རུང་ད་རེས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་བང་ལ་དེཤ་ལས་ཕམ་སོཔ་ཨིན། དེ་ཡང་བང་ལ་དེཤ་གིས་གོལ་བདུན་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སི་རི་ལང་ཀ་དང་མཱལ་དིབསི་ལས་རྒྱལ་ཡོདཔ་ད་བལ་པོ་དང་གཅིག་ཁར་གཅིག་གིས་གཅིག་ལུ་གོལ་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པར་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན། བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འགོ་འདྲེན་འཐབ་མི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་སི་རི་ལང་ཀ་དང་མཱལ་དིབསི་དེ་བཟུམ་སྦེ་པ་ཀི་སི་ཐན་ཚུ་དང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། ད་གནས་ཚུལ་དེ་ཅིག་སྦེ་ཞུ་ཚར་བའི་ཤུལ་ལུ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ལྷོ་ཁ་ཐུག་གི་ས་གནས་ཁག་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཤར་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་སྟོན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཕྱྭ་འགུགས་གཡང་ལེན་རྐྱབ་ནི་དང་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་ལེན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཡ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐལ་འོང་མས་ཁྱོད་ར། མི་ཐལ་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ ཡོད་མི་ཚུ་གིས་མགོན་པོ་དང་གཅིག་ཁར་176-1135 དང་ཕུན་ཚོགས་དབངམོ་དང་གཅིག་ཁར་7747794 དེ་ལས་པདྨ་ཆོས་སྐྱིད་དང་གཅིག་ཁར་772980234 ཡང་ན་ འབྲུགcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65,000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176-1591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761328 དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་འབོ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176-1135དང་ཕུན་ཚོགས་དབངམོ་དང་གཅིག་ཁར་7747794 དེ་ལས་པདྨ་ཆོས་སྐྱིད་དང་གཅིག་ཁར་772980234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65,000 སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། མི་དབང་མངའ་བདག་རིན་པོ་ཆེ་གིས་ལ་ཡ་ལུ་རྒྱལ་སྲིན་ལ་ཁའི་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་། སྤྱི་ལོ་2024ལོའི་NDTV World Summit ཟེར་དབུ་ཁྲིད་ཞལ་འཛོམས་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་རྒྱ་གར་གྱི་བར་ན་མཐུན་ལམ་གྱི་ལས་དོན་གཙོ་བོ་ཚུ་གི་སྐོར་ལས་གསུངས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ལ་ཡ་ལུ་རྒྱལ་སྲིན་ལ་ཁའི་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་ཡི། དེ་བཟུམ་སྦེ་དུས་སྟོན་དེ་ནང་བློན་ཆེན་དང་ལྡོག་ཕྱོགས་འགོ་ཁྲིདཔ་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་ཡོདཔ་ཨིན་མས། ཏེ་རྒྱལ་སྲིན་ལ་ཁའི་དུས་སྟོན་འདི་བརྩི་སྲུང་ཞུ་ནིའི་དོན་ལུ་གཞན་མི་རྫོང་ཁག་ཚུ་ནང་ས་ཁག་མཐོ་ས་ལས་ཕར་སྡོད་མི་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དུས་སྟོན་བརྩི་སྲུང་འབད་སའི་རྟེན་འབྲེལ་ཐང་ནང་རང་ལུགས་ཆིབས་གྲལ་བརྩམས་ཏེ་ཕེབས་བསུ་ཞུ་ཡོདཔ་ཨིན། དེ་ལས་ལ་ཡ་གི་མི་སེར་ཚུ་གིས་མི་དབང་མཆོག་ལུ་འབུལ་བ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་དུས་སྟོན་དེ་ཁར་འཛོམས་མི་མི་སེར་ཚུ་ལུ་ཉི་མའི་ལྟོ་ཁ་ཡང་གནང་ཡི། དུས་སྟོན་འདི་ནང་རྩེད་རིགས་ཀྱི་ལས་རིམ་ལོ་ལྟར་ལ་ཡ་གི་བང་རྒྱུག་དང་གཉའ་རྒོད་འགྲན་བསྡུར་དེ་ལས་རྟ་རྒྱུག་དང་རྒྱན་ཤོག་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་ལ་ཡ་གི་བང་རྒྱུག་ནང་ལུ་ལ་ཡ་ལས་ཀརྨ་ཆོས་སྒྲོན་གྱིས་ཨང་དང་པ་ཐོན་ཡོདཔ་ད་དེ་ཡང་མོ་གིས་ཀི་ལོ་མི་ཊར་25གི་བང་རྒྱུག་འདི་དུས་ཡུན་ཆུ་ཚོད་ཕྱེད་དང་གསུམ་མ་ལངམ་ཅིག་ནང་མཇུག་བསྡུ་ཡོདཔ་ཨིན་མས། དེ་ལས་ཕོ་སྐྱེས་ཀྱི་དབྱེ་ཁག་ནང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་དང་པ་ཐོན་ནུག། ཏེ་ཁོ་གིས་ཀི་ལོ་མི་ཊར་25འདི་དུས་ཡུན་ཆུ་ཚོད་2མ་ལངམ་ཅིག་ནང་མཇུག་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་ལ་ཡ་གི་མི་སེར་ཚུ་གིས་མི་དབང་མཆོག་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་བཤད་ཅི། དུས་སྟོན་དེ་ནང་རྒྱལ་སྤྱིའི་ཨ་ལུའི་མ་དངུལ་ལས་རིམ་བརྒྱུད་དེ་ཐིམ་ཕུག་ལས་སློབ་ཕྲུག་ཚུ་གིས་ལ་ཁ་མཐོ་སའི་མི་སེར་ཚུ་ལུ་ཕན་ཐོགས་པའི་གནམ་གཤིས་དང་སོ་ནམ་གྱི་བཟོ་བཀོད་ཚུ་འགྲེམས་སྟོན་འབད་ནུག། དེ་དང་གཅིག་ཁར་དུས་སྟོན་དེ་ནང་རྫོང་ཁག་10གི་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་གིས་ཁོང་རའི་རང་ལུགས་ཀྱི་ཞབས་ཁྲ་དང་ལས་རིམ་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་ཁོང་གི་མི་ཚེའི་གནས་སྟངས་དང་ལམ་སྲོལ་དེ་ལས་ལ་ནོར་གྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། ཏེ་ཉིནམ་གཉིས་ཀྱི་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག། རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་དགུང་ཞག་10གི་རིང་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་19ལུ་ལོག་རྒྱལ་ཁབ་ནང་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ཀྱིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་བྱོན་ཞིནམ་ལས་འབྲུག་མི་ཨོསི་ཊེ་ལི་ཡ་ལུ་སྡོད་མི་སྟོང་ཕྲག་27ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། ཏེ་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ལུ་དགའ་ཚོར་གྱི་བསུ་བ་བསུ་ལེན་ཕུལ་ཡོདཔ་ད་ཁོང་མང་ཤོས་ཅིག་གིས་ཕྱིའི་རྒྱལ་ཁབ་ནང་སྦེ་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནིའི་གོ་སྐབས་ཐོབ་མི་འདི་སྐལ་བ་བཟང་ཤོས་ཅིག་ཨིནམ་མ་ཚད་འབྲུག་ལུ་ལོག་ལྷོད་པའི་ཉམས་ཅིག་ཡང་ཤར་ཡི་ཟེར་བཤད་ཡོདཔ་ཨིན། ཏེ་ཨོསི་ཊེ་ལི་ཡ་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་སྤྱི་ཁྱབ་ཡོངས་ཁྱབ་དང་བློན་ཆེན་དེ་ལས་གཞན་གཞུང་དང་ཚོང་པའི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཨོསི་ཊེ་ལི་ཡ་གི་གཞུང་ལུ་གཟིགས་སྐོར་གྱི་སྐབས་མི་དབང་སྐུ་འཁོར་རྣམས་ལུ་བསུ་བ་བསུ་ལེན་མ་བཏུབ་བཏུབ་སྦེ་ཕུལ་ཡོད་མི་ལུ་བཀའ་དྲིན་དགའ་ཚོར་གསུངས་གནང་ནུག། དེ་དང་གཅིག་ཁར་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཚུ་གིས་ཡང་གཟིགས་སྐོར་ལས་རིམ་གྱི་སྐབས་དགའ་བ་དང་བརྩེ་བའི་བསུ་བ་ཕུལ་མི་ལུ་ཡང་དགའ་ཚོར་ཡོད་ཟེར་གསུངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་མི་དབང་མཆོག་གིས་ཐུགས་བཞེད་གནང་མི་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་འཆར་གཞི་ཚུ་གསུངས་ཡོདཔ་ཨིན། དེ་དང་གཅིག་ཁར་མི་དབང་མཆོག་གིས་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་ལུ་སྡོད་དེ་འབད་རུང་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་བྱུང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་བཞེད་ཚུ་གི་སྐོར་ལས་གསུང་བཤད་གནང་ཡོདཔ་ལས་འབྲུག་མི་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མཆོག་གི་གཟིགས་སྐོར་ལས་རིམ་འདི་སེམས་ཁ་ལུ་འདུ་ཤེས་དང་བློ་སྟོབས་བྱུང་བའི་དུས་སྐལ་ཅིག་སྦེ་ཐོན་ཡོདཔ་ཨིན་མས། ད་རུང་མི་དབང་མཆོག་གི་གསུང་བཤད་འདི་འབྲུག་མི་རེ་རེ་བཞིན་དུ་གི་དོན་ལུ་ཨིནམ་ལས་ཡར་རྒྱས་དང་སྤྱི་མཐུན་གྱི་བརྡ་མཚོན་ཡང་ཨིན་མས། ང་བཅས་རའི་ཁ་ཐུག་ལས་འབད་ཚུགས་པ་ཅིན་བུང་དང་རྒྱུ་གིས་སྦེ་ཆ་རོགས་འབད་ནི་གི་སེམས་མ་གཏོགས་ཏེ་འབད་མ་ཚུགས་མི་འབད་བ་ཅིན་སྨོན་ལམ་བཏབ་སྟེ་ཏེ་རྒྱལ་ཁབ་ནང་ལུ་གོང་ནས་གོང་དུ་འཕེལ་བཅུག་ཟེར་ལགས། མངའ་བདག་རྒྱལ་པོའི་གི་ཐུགས་བཞེད་འདི་ཨ་ནི་སྦེ་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར་ཐུགས་འཆར་དགོངས་གཏེར་ལས་འཁྲུངས་པའི་གི་ལས་སྣ་ཅིག་འབདཝ་ལས་བརྟེན་ཏེ་གིས་སྦེ་ཐད་རི་བ་རི་ར་དོགས་པ་མིན་འདུག་ཟེར་མི་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་མནོ་ཡི་ཟེར་ཞུ་ནི། དེའི་ནང་དོན་ཉིད་ལས་ཁོང་ལཱ་འབད་མི་ཆ་ཁྱབ་སྦེ་དེ་ནང་ལུ་འཐུས་མི་ཆ་ཁྱབ་སྦེ་མཁས་མཆོག་ཙང་ཙང་འཛམ་བུ་གླིང་ནང་ལས་གསལ་ཏེ་གིས་སྦེ་འོང་མི་ཙང་ཙང་འབདཝ་ད་ལུ་ཐད་རི་བ་རི་ར་མངའ་བདག་རིན་པོ་ཆེ་གི་དགོངས་བཞེད་དང་ང་བཅས་མི་སེར་ཆ་ཁྱབ་ཀྱི་རེ་བ་འདི་མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། ཕྱི་རྒྱལ་ལུ་སྡོད་དེ་ལོ་ལེ་ཤ་སོང་ཡོད་མི་འབྲུགཔ་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཁོང་ཆ་ཁྱབ་རྒྱལ་ཁབ་གོང་འཕེལ་གྱི་གཞི་འགྱམ་ནང་འགན་ཁུར་འབག་མི་ཅིག་ཨིན་ཟེར་བའི་དྲན་གསོ་བཟུམ་ཅིག་ཡང་ཨིན་མས། ད་རུང་དྲན་ཤེས་ཁྲོམ་འདི་འབྲུག་པའི་མི་ཚུ་ག་ཏེ་ལུ་འགྱོ་སྟེ་འབད་རུང་འབྲུག་རྒྱལ་ཁབ་དང་དེ་གི་མ་འོངས་གནས་སྟངས་ཚུ་སེམས་ཁར་བསྐྱེད་དགོ་པའི་དྲན་གསོ་ཅིག་ཨིན་མས། ཏེ་ད་ལྟོ་ང་བཅས་ཀྱི་ནང་ལས་ཕར་ག་དེ་དྲག་དྲག་ཏེ་ང་བཅས་ར་ཕོ་རེན་ཀ་རེན་སི་གི་ཏེ་ད་རྒྱབ་སྐྱོར་ཕུལ་ནི་གི་བསམ་པ་དང་ཏེ་ཤུལ་ལས་འབད་དེ་འབད་རུང་ང་བཅས་ར་ནང་ལས་ཐོབ་ཚུགས་པའི་གི་ལྷབ་ཚུགས་པའི་གི་རིག་རྩལ་ཡོད་རུང་ཡོན་ཏན་ཡོད་རུང་སྦྱང་བ་ཡོད་རུང་ག་ཅི་ར་ཡོད་རུང་ཏེ་ཨ་ནི་འབག་ཞིན་ན་འབག་ཞིན་ན་སྦེ་ཏེ་ཕར་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ལོངས་སྤྱོད་ནི་དང་ཏེ་ཕར་ལུ་རྒྱབ་སྐྱོར་ཕུལ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ནཱ་ལས་ད་ཆོས་ཡོན་ཏན་ལྷབ་ཚར་སྦེ་ཡར་འབྲུག་རྒྱལ་ཁབ་ལུ་འགྱོཝ་སྨོ་ལགས། ད་ཨ་ནི་ཚུ་མ་འོངས་གོང་འཕེལ་གྱི་ལས་འགུལ་ཚུ་ནང་ལུ་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་ར་རྐྱངམ་ཅིག་མེན། ད་ང་བཅས་ཕར་ད་ཅི་ཌིསི་ཀ་ཤཱན་ཚུ་ཉན་ཨ་ནི་སྦེ་སྡོདཔ་ད་ད་ང་བཅས་ཆ་རོགས་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། ང་བཅས་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་མ་འདྲཝ་ཅིག་སྦེ་ར་ལགས། ཚོར་སྣང་མ་འདྲཝ་ཅིག་སྦེ་ར་བློ་སྟོབས་མ་འདྲཝ་ཅིག་སྦེ་ར་ཐོབ་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འདི་འབྲུག་ལུ་སྐྱེ་སྐྱེཝ་སྦེ་འབད་རུང་ང་བཅས་ར་གི་ཨ་ལོ་ཚུ་ཏེ་ང་བཅས་ར་གི་ཕིའུ་ཅར་ཇེ་ནེ་རེ་ཤཱན་ཕྱི་རྒྱལ་ཁབ་ལས་ཕར་སྡོད་མི་ལགས། ཏེ་ད་ལྟོ་འབྲུག་ལུ་སྐྱེས་ཏེ་ཡོད་མི་འདི་ཚུ་ཤུལ་ལས་སྦོམ་འགྱོ་ཉམས་མྱོང་ཐོབ་ལྕོགས་གྲུབ་ཡོདཔ་འབདཝ་ད་ལུ་ཨ་ནི་ལྕོགས་གྲུབ་དང་ཉམས་མྱོང་འདི་སྟོན་པ་ལུ་རྒྱལ་ཁབ་གཞན་ཁར་འགྱོ་མ་དགོ་པར་རང་གི་རྒྱལ་ཁབ་ནང་ར་གཞན་ལས་དྲག་སྦེ་འབད་ནི་གི་གོ་སྐབས་བཟོ་ནི་གི་འཆར་གཞི་སྦོམ་བརྩམས་མི་འདི་ལུ་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་ནི་ཟེར་མངའ་བདག་རྒྱལཔོ་ལུ། དགའ་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། ད་ཨ་ནི་འབདཝ་ད་ལུ་མནོ་ས་ཡང་དེ་སྦེ་ར་ཨིན་ལགས། ཐད་རི་བ་རི་སྦེ་ར་ཡར་འོང་སྟེ་གི་སྦེ་འབད་ད་པ་ཅིན་ཏེ་སེམས་ཁ་ལུ་ཡང་འདི་དགའ་ཏེ་རང་གི་འོང་འབབ་ཡང་འདི་ལས་བཟོ་ཚུགས་པས། ཏེ་གནམ་མེད་ས་མེད་ཁེ་ཕན་སྦོམ་འདུག། ད་ཨ་ནི་འབདཝ་ད་ལུ་ནང་སྲིད་སྐོར་ལས་འདི་ཐད་རི་བ་རི་ང་ཡང་ཨ་ཕི་ནང་ལུ་ང་ར་གིས་ལྕོགས་ལྕོགས་ཅིག་འདི་འབད་ཚུགས་ནི་གི་ལམ་ཅིག་འདི་སྦོམ་སྦེ་ར་ཁ་ཙ་མངའ་བདག་རིན་པོ་ཆེ་གསུང་བཤད་ལས་བརྟེན་ཏེ་གི་སྦེ་མཐོང་ཅི། ལམ་སྟོན་དང་བཀའ་སློབ་ལས་བརྟེན་ཏེ་གི་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གཟིགས་སྐོར་ལུ་བྱོན་མི་འདི་ཡང་རྒྱལཔོ་དང་མི་སེར་གྱི་བར་ན་ཐ་དད་དམ་ཚིག་འགྱུར་བ་མེད་པའི་བརྡ་མཚོན་དང་མི་དབང་མཆོག་ལས་མི་སེར་ཚུ་ལུ་ཐུགས་ཀྱི་བརྩེ་བ་དང་བྱམས་སྐྱོང་གནང་བའི་དུས་སྐལ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བསོད་ནམས་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་NDTV World Summit ཟེར་དབུ་ཁྲིད་ཞལ་འཛོམས་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་རྒྱ་གར་གྱི་བར་ན་མཐུན་ལམ་གྱི་ལས་དོན་གཙོ་བོ་ཚུ་གི་སྐོར་ལས་གསུངས་ནུག། དེ་ཁར་བློན་ཆེན་གྱིས་གོ་ལོ་བཱལ་སའུཐ་གི་ལུང་ཕྱོགས་ནང་རྒྱ་གར་འདི་འགོ་ཁྲིད་འབད་མི་རྒྱལ་ཁབ་ཅིག་འབདཝ་ལས་དེ་ལུ་ཁག་ཆེ་བའི་འགན་ཁུར་ཚུ་གསུངས་ཡོདཔ་མ་ཚད་འབྲུག་དང་རྒྱ་གར་གྱི་བར་ན་སླར་འབྱུང་ནུས་ཤུགས་ཀྱི་ལས་འགུལ་ཚུ་ནང་མཉམ་འབྲེལ་འབད་དོ་ཡོད་མི་གི་སྐོར་ལས་ཡང་གསུངས་ཡི། ད་རུང་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སའི་ཆགས་ཚུལ་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཕན་ག་དེ་སྦེ་ར་ཐོགས་ཚུགས་ག་གི་སྐོར་ལས་ཡང་གསུངས་ཡི། བློན་ཆེན་གྱིས་འཛམ་གླིང་ལུ་རྒྱ་གར་རྒྱལ་ཁབ་འདི་གསར་གཏོད་དང་དཔལ་འབྱོར་དེ་ལས་འགོ་ཁྲིད་འབད་ཐངས་ཚུ་ག་ཅི་གི་ཐད་ལས་འབད་རུང་གོ་ལོ་བཱལ་སའུཐ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་དཔེ་ལྟ་བཏུབ་ཅིག་ཨིན་ཟེར་གསུངས་ཡི། As a matter of fact, if there's anybody, any country that can sort out today's problems, འཛམ་གླིང་ནང་དཔལ་འབྱོར་གྱི་དཀའ་ངལ་ཐོན་པའི་སྐབས་རྒྱལ་ཁབ་ག་ར་གིས་རྒྱ་གར་ལུ་ཆ་བཞགཔ་ཨིན། དེ་སྒང་ནད་ཡམས་ཀྱི་སྐབས་ལུ་ཡང་རྒྱལ་ཁབ་ར་ཤི་ཡ་དང་ཡུཀ་རེན་ཚུ་ཡང་སྨན་ཁབ་རྒྱ་གར་ལས་འཚོལ་ཏེ་དེ་སྦེ་ཚུགས་མི་འདི་ང་གིས་འབད་བ་ཅིན་རྒྱ་གར་གྱི་བློན་ཆེན་མོ་དི་ཨིན། Medicine. Even Russia and Ukraine, if there's any person who can sort it out, I do believe it is Prime Minister Modi. ད་རུང་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལཱ་ཁག་སྦེ་འབྲུག་དང་རྒྱ་གར་གྱི་ས་མཚམས་ཁར་ཆགས་ནི་སྦེ་ཐག་བཅད་ཡི་ཟེར་ཨིནམ་ད་དེ་ལས་བརྟེན་རྒྱ་གར་རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ཚུགས་ག་ཡང་གསུངས་ཡི། དེ་དང་གཅིག་ཁར་བློན་ཆེན་གྱིས་རྒྱ་གར་གྱིས་འབྲུག་རྒྱལ་ཁབ་ལུ་ལོ་ལྔའི་འཆར་གཞི་13པ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་མ་དངུལ་གནང་མི་ལུ་བཀའ་དྲིན་དགའ་ཚོར་གསུངས་ཡོད་པའི་ཁར་རྒྱ་འབྲུག་གཉིས་ཀྱི་བར་ན་ཁག་ཆེ་བའི་གོང་འཕེལ་གྱི་ལས་རིམ་ཚུ་གུ་ལཱ་འབད་དོ་ཡོད་པའི་སྐོར་ལས་ཡང་གསུངས་ནུག། ཏེ་ད་ལྟོ་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་ལས་རིམ་གཙོ་བོ་ར་སླར་འབྱུང་ནུས་ཤུགས་དང་གནམ་གཤིས་འགྱུར་བ་གི་ཐད་ལུ་ཨིན་མས། This year we're going to inaugurate another 1,020 megawatts, again in partnership with India. In the next དུས་ཅི་ཡང་རྒྱ་གར་དང་མཉམ་འབྲེལ་འབད་དེ་མེ་ག་ཝཊ་1021འབད་མི་གློག་མེའི་ལས་འགུལ་ཅིག་སྒོ་འབྱེད་འབད་ནི། ད་རུང་ཤུལ་མའི་ལོ་ལྔ་གི་ནང་འཁོད་རྒྱ་གར་དང་མཉམ་འབྲེལ་འབད་དེ་མེ་ག་ཝཊ་2000ལྷགཔ་ཅིག་གི་ལས་འགུལ་ལེ་ཤ་འགོ་བཙུགས་ནི། ཏེ་ང་བཅས་ཀྱིས་སྔོན་འགྲོ་གི་གློག་མེའི་ལཱ་འབད་ནི་ལས་འགོ་བཟུང་རང་བཞིན་གནས་སྟངས་སྲུང་སྐྱོབ་འབད་ནི་གི་ཐད་ཁར་རྒྱ་གར་དང་མཉམ་འབྲེལ་འབད་དེ་ར་སྡོད་འོང་། The big cats, an alliance of big cats, we work closely with the government of India. ད་རུང་བློན་ཆེན་གྱིས་རྒྱ་གར་གཞུང་གིས་མ་དོ་བར་སྒེར་གྱི་ལས་སྡེ་དང་ཆ་མཉམ་འབྲེལ་གྱི་ལས་འགུལ་མང་རབས་ཅིག་ཡོད་པའི་སྐོར་ལས་ཡང་གསུངས་ནུག། ཏེ་ཞལ་འཛོམས་འདི་ནང་འཛམ་གླིང་གི་འགོ་ཁྲིདཔ་ཚུ་གཅིག་ཁར་འཛོམས་ཏེ་ཁག་ཆེ་བའི་གནད་དོན་ཚུ་གི་སྐོར་ལས་གྲོས་བསྡུར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མིག་ཏོ་མ་མཐོངམ་ཐོན་ནི་གི་རྒྱུ་རྐྱེན་ཚུ་གི་གྲས་ལས་ཁྱབ་ཆེ་ཤོས་ཅིག་གུ་རམ་གྱི་ནད་གཞི་ལུ་བརྟེན་མིག་ཏོ་ལུ་གནོད་མི་འདི་ཨིནམ་ད་གུ་རམ་གྱི་ནད་གཞི་ཡོད་མི་ཚུ་མིག་ཏོ་གི་བརྟག་དཔྱད་འབད་བ་ཅིན་མིག་ཏོ་མ་མཐོངམ་ཐོན་ནི་ལས་བཀག་ཚུགས་ཟེར་ཨིན་མས། སྤྱི་ལོ་2022ལས་2030གི་བར་ན་ལྷོ་ཨེ་ཤི་ཡ་ལུ་མིག་ཏོ་སྨན་བཅོས་ཀྱི་དང་ལེན་འཆར་གཞི་ནང་ལུ་ཡང་གུ་རམ་ནད་གཞི་ཡོད་མི་བརྒྱ་ཆ་80དེ་ཅིག་གིས་དུས་རྒྱུན་མིག་ཏོ་བརྟག་དཔྱད་འབད་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་འབྲུག་ལུ་འབད་བ་ཅིན་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་ནང་གུ་རམ་གྱི་ནད་གཞི་ཡོད་མི་ཕྱེད་ཀ་ཙམ་ཅིག་གིས་མིག་ཏོ་གི་བརྟག་དཔྱད་འབད་དོ་ཡོདཔ་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལཝ་ད་ལཱ་འབད་མི་དང་ཁྲོམ་སྡེ་ཕྱི་ལས་ཕར་སྡོད་མི་གུ་རམ་གྱི་ནད་གཞི་ཡོད་མི་ཚུ་དང་ཕྱདཔ་ད་གཡོག་ལས་དགོངསམ་ཞུ་ཡོད་མི་དང་ལཱ་མེད་པར་སྡོད་མི་དེ་ལས་ཐིམ་ཕུག་ཁྲོམ་སྡེ་ནང་སྡོད་མི་གུ་རམ་ནད་གཞི་ཡོད་མི་ཚུ་གིས་མིག་ཏོ་གི་བརྟག་དཔྱད་འབད་ཡོདཔ་ཨིན་མས། ཏེ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་དཔྱད་ལྟེ་བའི་མིག་ཏོ་མཁས་མཆོག་ཅིག་གིས་སླབ་མིའི་ནང་གུ་རམ་གྱི་ནད་གཞི་ཐོབ་མི་ནདཔ་ཚུ་མིག་ཏོ་བརྟག་དཔྱད་འབད་ནི་དུས་ཚོད་ཕྱིས་མི་དེ་ཡང་ནདཔ་ཚུ་གསོ་བའི་ལྟེ་བ་ཚུ་ལས་ལམ་ཐག་རིང་སར་སྡོད་ནི་དེ་གིས་ཨིནམ་སྦེ་སླབ་མས་ཟེར་ཨིན་མས། ནོན་པྲོ་ལི་ཕེ་རེ་ཊིབ་ཌའི་བི་ཊིས་འབད་ཨ་ཙི་ཅིག་ད་གནས་ཚུལ་ཤུགས་གནས་ཚུལ་མེད་མི་གི་རྩ་གི་ནད་གཞི་འདི་ད་ཡང་ན་ཁག་གསུམ་སྦེ་འདུག་པ་ལགས། ད་ང་བཅས་ད་ཨིང་སྐད་ནང་འབད་བ་ཅིན་mild, moderate and severe ཟེར་སླབ་མས་ལགས། སླབ་མས་ལགས། ཏེ་མའིལཌ་དང་མོ་ཌ་རེཊ་འདི་མའིལཌ་ཙམ་ཅིག་ཡོད་པ་ཅིན་ཏེ་ད་ང་བཅས་ཀྱིས་ལོ་གཅིག་ནང་འཁོད་ནང་ཚར་རེ་ཅིག་ཚར་རེ་འོང་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་མོ་ཌ་རེཊ་ཟེར་སླབ་པ་ཅིན་ཨ་ཙི་ཅིག་བར་མཚམས་ཙམ་ཅིག་ཨིན་མས། ཏེ་ཨ་ནི་འདི་ཟླཝ་དྲུག་དྲུག་བར་ན་ཚར་རེ་འོང་དགོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་མིག་ཏོ་ལོག་སྟེ་བརྟག་དཔྱད་འབད་ནི་འདི་རྒྱལ་ཡོངས་མིག་ཏོ་སྨན་བཅོས་ལྟེ་བ་གིས་མ་དོ་བར་ལུང་ཕྱོགས་སྨན་ཁང་དང་ཕུན་ཚོགས་གླིང་དེ་ལས་བསམ་རྩེ་སྨན་ཁང་ཚུ་ལས་ཡང་བྱིན་དོ་ཟེར་ཨིན་མས། དེ་བཟུམ་སྦེ་མིག་ཏོ་ལུ་སྐྱོན་ཕོག་མི་ཚུ་ཡང་ནད་གཞི་གི་ཚབས་ཆེ་ཧིང་དང་འཁྲིལ་ཏེ་གཤག་བཅོས་དང་གཞན་མི་སྨན་བཅོས་ཚུ་འབད་དོ་ཟེར་བཤད་ཅི། ཨིན་རུང་དྲུང་འཚོ་ཚུ་གིས་སླབ་མིའི་ནང་འགོ་ཐོག་ལུ་ནད་རྟགས་ཚུ་ག་ནི་ཡང་མི་སྟོན་དོ་ཡོདཔ་ལས་ཁོང་གིས་གུ་རམ་ནད་གཞི་ཡོད་མི་ཚུ་ལུ་མིག་ཏོ་གི་བརྟག་དཔྱད་འབད་བར་འོང་དགོ་པས་སླབ་དོ་ཟེར་ཨིན་མས། ད་རུང་དྲུང་འཚོ་ཚུ་གིས་ལོ་གསུམ་དེ་ཅིག་གི་ཧེ་མ་ཞིབ་འཚོལ་འབད་མི་དང་འཁྲིལཝ་ད་གུ་རམ་གྱི་ནད་གཞི་ཐོབ་མི་བརྒྱ་ཆ་36་དེ་ཅིག་ལུ་མིག་ཏོ་དང་འབྲེལ་བའི་ནད་གཞི་ཚུ་ཐོབ་སྟེ་ཡོདཔ་སྦེ་བདག་འཛིན་ཏེ་ཡོདཔ་སྦེ་བཤད་ཅི། ད་མེ་ཀུ་ལོ་པེ་ཐི་ཟེར་མི་འདི་རེ་ཊི་ན་གི་བར་ན་ཀོམ་ཁག་ཆེ་ཤོས་ཅིག་ས་གོ་ཅིག་ཡོདཔ་ཨིན། ཨ་ནི་ལུ་མེ་ཀུ་ལ་ཟེར་སླབ་ཨིན། མེ་ཀུ་ལ་ལུ་གནོད་སྐྱོན་བྱུང་པ་ཅིན་མེ་ཀུ་ལོ་པེ་ཐི་ཟེར་སླབ་ཨིན། དེ་ལས་ག་དེ་ཅིག་སྦེ་ང་བཅས་ཀྱི་མིག་ཏོ་གི་ད་ལའིཊ་འགྱོ་ས་གི་ས་གོ་ལེནསི་ཅིག་ཡོདཔ་ཨིན་ལགས། ཨ་ནི་བཀག་འགྱོ་བ་ཅིན་ལའིཊ་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཨ་ནི་ལུ་ཀེ་ཊ་རེཀ་ཟེར་སླབ་ཨིན། དེ་ལས་ང་བཅས་མིག་ཏོ་གི་ནང་ན་པྲེ་ཤར་འདི་གནམ་མེད་ས་མེད་ཧའི་འགྱོ། དེ་ལས་མིག་ཏོ་གི་ནང་ན་ལས་ཕར་ང་བཅས་ཀྱི་ཀླདཔ་ནང་ཨ་ནི་ཨི་མེཇ་འབག་ནི་གི་རྩ་འདི་གནོད་སྐྱོན་བྱུང་པ་ཅིན་ཨ་ནི་ལུ་གློ་ཀོ་མ་ཟེར་སླབ་ཨིན། དྲུང་འཚོ་གིས་སླབ་མིའི་ནང་མིག་ཏོ་དང་འབྲེལ་བའི་ནད་གཞི་བཀག་ནི་གི་དོན་ལུ་མིག་ཏོ་བརྟག་དཔྱད་འབད་དགོ་པའི་ཁར་གུ་རམ་དང་ཁྲག་ཤུགས་མར་ཕབ་འབད་ནི་དེ་ལས་ཏམ་ཁུའི་རིགས་ཚུ་སྤང་དགོ་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023་དང་འཁྲིལཝ་ད་མི་རློབས་བརྒྱ་ཆ་60་དེ་ཅིག་གིས་ཁོང་ལུ་གུ་རམ་གྱི་ནད་གཞི་ཡོདཔ་སྦེ་མི་ཤེས་པས་ཟེར་བཀོད་ནུག། ད་རུང་ཞིབ་འཇུག་དེའི་ནང་རྒྱལ་ཁབ་ནང་ལུ་གུ་རམ་གྱི་ནད་གཞི་ཐོབ་མི་གི་གྱངས་ཁ་དེ་བརྒྱ་ཆ་6་མ་ལངམ་ཅིག་ལུ་ཡར་སེང་སོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སི་རི་ལང་ཀ་ལུ་ཡོད་པའི་ཇེ་ནེ་རལ་སར་ཇོན་ཀོ་ཐེ་ལ་ཝ་ལ་དམག་སྡེའི་གཙུག་ལག་སློབ་སྡེ་ནང་ལས་དྲུང་འཚོ་གི་སློབ་སྦྱོང་མཐར་འཁྱོལ་མི་དྲུང་འཚོ་བདེ་ཆེན་དབང་མོ་གིས་གསེར་གྱི་རྟགས་མ་ལེ་ཤ་ར་ཐོབ་ནུག། རྟགས་མ་ཚུ་ཡང་གཙུག་ལག་སློབ་སྡེ་འདི་ནང་ཤེས་ཡོན་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་མོ་གིས་MBBS་གི་སློབ་སྦྱོང་འབད་བའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། དེ་ཡང་ཌོག་ཊར་བདེ་ཆེན་དབང་མོ་གིས་སྐྱེ་ལྡན་རྫས་ཁམས་རིག་པ་དང་གཟུགས་ཁམས་རིག་པ་དེ་ལས་སྨན་དང་ཨ་ལུའི་སྨན་བཅོས་དེ་བཟུམ་སྦེ་སེམས་ཁམས་རིག་པའི་སློབ་སྦྱོང་ཚུ་ནང་གསེར་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་ཚུ་གཙུག་ལག་སློབ་སྡེ་གི་ཤེས་ཡོན་གྱི་རྟགས་མ་བྱིན་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བརྒྱད་པའི་ནང་འབྲུག་གི་དངུལ་ཀྲམ་ཐེར་འབུམ་གཅིག་ཙམ་ཅིག་གནས་པའི་གློག་མེ་ཕྱིར་ཚོང་འཐབ་ཡོདཔ་ཨིན་མས། གློག་མེ་ཕྱིར་ཚོང་མར་ཕབ་འགྱོ་མི་དང་གཅིག་ཁར་གློག་མེ་བཟོ་སྐྲུན་གྱི་ཐོན་ཤུགས་ཡང་མར་ཕབ་འགྱོ་སྟེ་ཡོདཔ་ཨིན་མས། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་འདི་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་ཧ་ལམ་ལོག་ལྟབ་ལས་ལྷགཔ་སྦེ་མར་ཕབ་སོང་ཡོདཔ་ཨིན་མས། ཏེ་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པའི་ནང་དངུལ་ཀྲམ་ཐེར་འབུམ་བཞི་ལྷགཔ་རེ་གནས་པའི་གློག་མེ་ཕྱིར་ཚོང་འཐབ་ནུག། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་མར་ཕབ་འགྱོ་མི་འདི་ཡང་གློག་མེ་བཟོ་སྐྲུན་གྱི་ཐོན་ཤུགས་མར་ཕབ་འགྱོ་ནི་འདི་གིས་ཨིནམ་ད་དེ་ཡང་གློག་ཤུགས་ཡུ་ནིཊ་ས་ཡ་437་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ནང་ལུ་གློག་མེ་ལས་འགུལ་བ་ས་ཆུ་དང་ཆུ་ཁ་དར་དཀར་ཆུ་དང་ཀུ་རི་ཆུ་དར་ལ་དང་མང་སྡེ་ཆུ་ཚུ་གིས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཏེ་གློག་མེ་ལས་འགུལ་འདི་ཚུ་ལས་རྒྱ་གར་ལུ་གློག་མེ་བཙོང་མི་འདི་གིས་འོང་འབབ་རྒྱ་ཆེཝ་སྦེ་བཟོ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། གོང་ཚད་བསྐྱར་ཞིབ་འབད་ཡོད་མི་དང་འཁྲིལཝ་ད་ཆུ་ཁ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་55་རེ་སྦེ་བཙོང་དོ་ཡོདཔ་ད་ཀུ་རི་ཆུ་དང་དར་ལ་གློག་མེ་ལས་འགུལ་ཚུ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་23་རེ་སྦེ་བཙོངམ་ཨིན་མས། དེ་ལས་དར་དཀར་ཆུ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གསུམ་དང་ཕྱེད་ཀྲམ་39་རེ་སྦེ་བཙོངམ་ཨིན་མས། དུས་ཅི་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་ནང་འཁོད་ཀྱི་ཚོང་འབྲེལ་འདི་ཡར་སེང་སོང་ཡོདཔ་ད་ནང་འཁོད་ཀྱི་འོང་འབབ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བཟོ་ཚུགས་ནུག། ཏེ་ནང་འཁོད་ཀྱི་དོན་ལུ་གློག་མེའི་གོང་ཚད་དེ་ཡང་དབྱེ་ཁག་སྦེ་བཟོ་སྟེ་ཡོདཔ་ད་དེ་ཡང་གཞུང་གི་དོན་ལུ་བགོ་བཀྲམ་འབད་ཡོད་མི་གློག་ཤུགས་ཚུ་ཡུ་ནིཊ་རེ་ལུ་དངུལ་ཀྲམ་13་རེ་སྦེ་བཙོང་དོ་ཡོདཔ་ད་བཟོ་གྲྭའི་དོན་ལུ་གཙོ་བོ་ར་ཀུ་རི་ཆུ་གློག་མེ་ལས་འགུལ་ལས་བཀྲམ་མི་དེ་ཡང་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་1.20་རེ་སྦེ་བཙོངམ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན་གྱིས་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་ནང་འཁོད་ཀྱི་ཚོང་འབྲེལ་ཡར་སེང་འགྱོ་མི་དེ་ཡང་གཙོ་བོ་ར་རྒྱལ་ཁབ་ནང་འཁོད་ལུ་བཟོ་གྲྭའི་ལས་སྡེ་གསརཔ་ཚུ་ཐོན་མི་དང་བསྟུན་གློག་མེའི་དགོས་མཁོ་ཡང་ཡར་སེང་འགྱོ་ནི་དེ་གིས་ཨིན་ཟེར་གསུངས་ཡི། ད་རུང་དྲག་ཤོས་ཚེ་དབང་རིག་འཛིན་གྱིས་གནས་སྟངས་འདི་དེ་སྦེ་ར་འཕྲོ་མཐུད་དོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་Global E-Commerce ཟེར་མི་ཡོངས་འབྲེལ་གྱི་ཚོང་འབྲེལ་འདི་འགོ་ཐོག་ལུ་མ་རྩ་བཙུགས་མི་དང་འཁྲིལ་ཏེ་འཐུས་དང་གསོལ་ར་ཚུ་ཐོབ་ཚུགསཔ་སྦེ་ཁས་བླངས་འབད་མི་Pyramid Scheme ཟེར་མི་གཡོ་སྒྱུ་གི་ཚོང་ལཱ་ཅིག་ཨིནམ་སྦེ་ངོས་འཛིན་འབད་ནུག། ཏེ་ཚོང་འབྲེལ་འདི་ནང་ལུ་དངུལ་ཀྲམ་འབུམ་དྲུག་ལས་ས་ཡ་གཉིས་ཀྱི་བར་ན་བཙུགས་མི་ཚུ་གིས་མི་ལེ་ཤ་ཅིག་གིས་ཁོང་ཆ་ཁྱབ་ལུ་མགུ་སྐོར་རྐྱབ་སྟེ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། དེ་ཡང་མ་རྩ་བཙུགས་མི་འབྲུག་མི་མང་ཤོས་ཅིག་གིས་ར་ཁོང་ར་གིས་བཙུགས་མི་མ་རྩ་ཚུ་ལོག་ཐོབ་མ་ཚུགས་པར་ལོ་གཅིག་དེ་ཅིག་ལང་ནུག། དེ་འབདཝ་ལས་དབང་འཛིན་གྱིས་མི་ཚུ་གིས་དེ་བཟུམ་གྱི་གཡོ་སྒྱུ་གི་ཚོང་འབྲེལ་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་སྦེ་སླབ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་Global E-Commerce ད་རུང་དབང་འཛིན་གྱིས་ཕྱི་རྒྱལ་ལུ་སྡོད་མི་བརྩིས་ཏེ་རྒྱལ་ཁབ་ནང་གི་མི་སྟོང་ཕྲག་གཅིག་ལྷགཔ་ཅིག་གིས་གཡོ་སྒྱུའི་ཚོང་འབྲེལ་འདི་ནང་གྲལ་ཁར་གཏོགས་ནུག་ཟེར་ཨིན་མས། དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ཚོང་འབྲེལ་གྱི་ལས་རིམ་འདི་ནང་གོ་རིམ་ལེ་ཤ་ཚུད་དེ་ཡོདཔ་ཨིནམ་ད་དེ་ཡང་ལས་རིམ་འགོ་འདྲེན་འཐབ་མི་དང་ཧེ་མ་འཛུལ་མི་འཐུས་མི་ཚུ་གིས་འཐུས་མི་གསརཔ་ཚུ་ལུ་འཐུས་ཐོབ་ཚུགས་པའི་ཁར་རྒྱན་ཆ་དང་གོ་ལ་གི་རིགས་ཚུ་གོང་ཚད་མར་ཕབ་འབད་དེ་ཐོབ་ནི་དེ་ལས་ཡོངས་འབྲེལ་འདི་བརྒྱུད་དེ་ཚོང་འབྲེལ་འཐབ་ནི་ནང་ལས་འཐུས་ཚུ་ཐོབ་ཚུགསཔ་སྦེ་སླབ་ནུག་ཟེར་ཨིན་མས། དེ་བཟུམ་སྦེ་ཚོང་འབྲེལ་དར་ཁྱབ་བཏང་མི་ཚུ་གིས་འཐུས་མི་ཚུ་ལུ་སེམས་ཤུགས་མཐུན་རྐྱེན་བཟུམ་སྦེ་གསོ་བའི་ཉེན་བཅོལ་དང་མ་ལེ་ཤི་ཡ་བཟུམ་གྱི་ཕྱི་རྒྱལ་ཁབ་ཚུ་ནང་འགྱོ་ནི་གི་གོ་སྐབས་ཚུ་ཡང་བྱིན་དོ་ཡོདཔ་སྦེ་བཤད་ཅི། ཏེ་ལས་རིམ་འདི་ནང་འཐུས་མི་སྦེ་འཛུལ་ནི་གི་དོན་ལུ་འཐུས་མི་གསརཔ་ཚུ་གིས་གན་རྒྱ་གུ་ལུ་ས་ཡིག་རྐྱབ་དགོཔ་མ་ཚད་མི་སྡེ་བརྡ་བརྒྱུད་ནང་ལས་ཕར་Global E-Commerce ཟེར་མི་སྡེ་ཚན་ནང་ལས་འབྲེལ་བ་འཐབ་དགོཔ་ཨིན་མས། དེ་ལས་ལས་རིམ་འདི་ནང་མ་རྩ་བཙུགས་པའི་ཤུལ་སྡེ་ཚན་འགོ་ཁྲིདཔ་ཕྱིའི་མི་ཁུངས་ཅིག་གིས་ལས་རིམ་གྱི་དམིགས་ཡུལ་དང་ཁོང་གི་ཐོན་སྐྱེད་ཚུ་བཙོང་ཐངས་དེ་ལས་འཐུས་མི་གསརཔ་ཚུ་བཙུགས་ཐངས་ཚུ་ལྷབ་དགོཔ་ཨིན་མས། ཨིན་རུང་ད་རེས་ཚོང་འབྲེལ་ལས་རིམ་འདི་ནང་གྲལ་ཁར་གཏོགས་མི་མང་ཤོས་ཅིག་ར་བློ་འགེལ་བཀོད་དོ་ཡོདཔ་སྦེ་བཤད་ཅི། ཧ་ལམ་ཉིནམ་14་དེ་ཅིག་འགྱོཝ་ད་ང་བཅས་ཤེས་ཅི་པ་ལགས། དེ་ལས་འབདན་ཨ་ནི་འདི་ཤོབ་འོང་ནི་མེན་མས་ཟེར། དེ་ལས་ཨ་ནི་གི་ཟླཝ་གཅིག་དེ་ཅིག་རྒྱབ་ཁ་ལས་ར་དེ་ལས་ཨ་ནི་སྐད་འཕྲིན་བཀའ་འཛིན་ལས་ཁུངས་ལགས་མེན་སྨོ་ལགས། ཨ་ནི་གི་ནང་ལས་ཁྱབ་བསྒྲགས་ཅིག་བཏང་ནུག་པ་ལགས། ཨ་ནི་ཁྱབ་བསྒྲགས་ཀྱི་ནང་ལུ་ཁ་གསལ་སྦེ་བཀོད་དེ་འདུག་པ་ལགས། ཨ་ནི་ཀིའུ་ནེཊ་ལོ་དེ་ལས་པོན་ཛི་སི་ཀིམ་ག་ཅི་ཨིན་ལེ་ཤ་ཅིག་ར་ཨ་ནི་མིང་ཐོག་ཁར་སྦེ་འདུག་པ་ལགས། ད་ང་ཨ་ནི་བཟུམ་འབད་བ་ཅིན་ཨ་ནི་བིཛ་ནེསི་འདི་ང་གིས་འདི་རྐྱབ་མི་ཚུགས་མས། ད་ང་གིས་ཕར་ད་སྤྲོད་མི་ཏི་རུ་འདི་ལོག་དགོ། ད་ཏི་རུ་ཕར་བྱིན་ཚར་ཞིནམ་ལས་ག་དེ་སྦེ་ལོག་ཐོབ་ནི། ལཱ་མ་འབད་བ་ཅིན་ཏི་རུ་མི་ཐོབ། ཏི་རུ་འདི་མ་པ་ར་བྱིན་མི་ཚུགས། ག་ཏེ་བཀལ་རུང་བཀལ་ཟེར་སླབ་དེས་པ་ལགས། ཧ་ལམ་ལོ་ཡང་ལང་ནི་འབད་དོ་ལགས། ད་འདི་ང་བཅས་ཀྱིས་ཨ་ནི་ཝཊསི་ཨེཔ་ནང་ལུ་ཁོང་ལུ་མེ་སེཇ་བཏང་རུང་ཁོང་གིས་ལན་ཅིག་འདི་དང་འདི་ཨིན་ཟེར་ཅིག་ག་ནི་ཡང་སླབ་ནི་མིན་འདུག་ལགས། ཏེ་ང་ཏི་རུ་འདི་འབད་བ་ཅིན་ཏེ་འབུམ་དྲུག་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ཏེ་ང་གཟིགས་ཡར་ཏེ་དབྱིན་ཟླ་གཉིས་པ་དབྱིན་ཟླ་དང་པའི་མཇུག་ཁམས་ལུ་དབྱིན་ཟླ་གཉིས་པ་ཏེ་བི་གི་ནིང་ནང་ལུ་གཟིགས་ཡི་ལགས། ད་འབད་བ་ཅིན་ལོ་ཟླཝ་དགུ་དེ་འགྱོ་མས་ཟེར་ཞུ་ནི་ལགས། ད་ང་རའི་རེ་བ་འབད་རུང་འབད་ཅི་རུང་ད་གཞུང་གི་ཧོངས་ལས་འབད་བ་ཅིན་ད་ཨ་ནི་རྐྱབ་མ་ཆོགཔ་ཨིན་པ་ཅིན་ཏེ་གནས་ཚུལ་ནང་ཐོན་ཏེ་རྐྱབ་བཞག་ནི་མེན་པར་ཏེ་མ་ད་པུ་ར་རྐྱབ་མ་ཆོགཔ་སྦེ་ཏེ་ཨ་ནི་བཟུམ་ཏེ་མི་ཌའུན་ལའིན་རི་ཀྲུཊ་འབད་མི་འདི་ཚུ་ལུ་ཁྲིམས་ཅིག་བཀལ་ནི་ཡོདཔ་ཅིག་སྦེ་ཏེ་མཛད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་འབད་མ་ཆོགཔ་ཨིནམ་ཤེས་ཏེ་གིས་ར་ཏེ་ལོག་ཅི་ལོག་ཅི་སྦེ་གནས་ཚུལ་འདི་ཐོན་ཐོན་ཏེ་སྡོད་པའི་སྒང་ལས་ཏེ་མི་གིས་ཡང་ཏེ་ཞུ་དོ་ལྟ་སྦེ་ཏེ་གཞུང་གི་འབྱུང་ཁུངས་མེདཔ་བཟུམ་ཅིག་སྦེ་ཏེ་ལོག་ལོག་འབད་མི་འདི་ནི་ལས་འོང་ནི་མས་ཟེར་ཞུ་ནི་མས་ལགས། ད་རུང་ཁོ་གིས་སླབ་མི་ནང་སྡེ་ཚན་གྱི་མིང་འདི་Beyond Infinity ལུ་བསྒྱུར་བཅོས་འབད་ནུག་ཟེར་ཨིན་མས། དེ་དང་གཅིག་ཁར་ཁོ་གིས་མྱོང་ཤེས་བཀོད་མི་དང་ཁོང་གིས་སླབ་མི་ལུ་ཉན་མ་བཏུབ། དེ་ལས་ཏི་རུ་ལོག་དགོཔ་སྦེ་སླབ་པའི་ཤུལ་ཁོ་སྡེ་ཚན་འདི་ནང་ལས་བཏོན་བཏང་ད་ཡི་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཤད་མི་ནང་Global E-Commerce དང་QNet བཟུམ་གྱི་ལས་རིམ་ཚུ་མིང་ཐོ་སོ་སོ་སྦེ་ལཱ་འབད་ཚུགས་ཟེར་ཨིན་མས། ད་རུང་དབང་འཛིན་གྱིས་སླབ་མི་ནང་དེ་བཟུམ་གྱི་གཡོ་སྒྱུ་ཡི་ཚོང་འབྲེལ་འཐབ་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་འབད་ཚུགས་རུང་དེ་བཟུམ་མའི་གི་ཚོང་འབྲེལ་འདི་མགུ་སྐོར་ཨིནམ་མེནམ་བདེན་དཔྱད་མ་འབད་བར་བར་ན་འཛུལ་མི་ཚུགས་ཟེར་ཨིན་མས། ཏེ་ད་ལྟོ་ཚུན་ཚོད་དབང་འཛིན་གྱིས་རྒྱལ་ཁབ་ནང་དེ་བཟུམ་གྱི་གཡོ་སྒྱུ་ཡི་ཚོང་འབྲེལ་14་བཀག་ཆ་འབད་ནུག། དེ་དང་གཅིག་ཁར་དབང་འཛིན་གྱིས་མི་ཚུ་ལུ་ཏི་རུ་མ་བཙུགས་པའི་ཧེ་མ་ཐོ་བཀོད་འབད་དེ་ཡོད་མི་དང་ཁྲིམས་མཐུན་གྱི་ཚོང་འབྲེལ་འཐབ་མི་ཨིནམ་མེནམ་བལྟ་དགོཔ་མ་ཚད་བརྡ་དོན་གསལ་སྟོན་འབད་མ་ཚུགས་མི་ཚུ་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་ཨིན་མས། བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་ཝའེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794། དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65,000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེན་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176187དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་ལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794 དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་650་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲི་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཉལ་ཁྲི་200འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལས་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བཅོས་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་མི་ཚུ་གི་དོན་ལུ་འཐུས་བསྡུ་ལེན་གྱི་ལམ་ལུགས་གཞི་བཙུགས་འབད་ནི་གི་དོན་ལས་ལག་ཚུགས་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྨྱོ་རྫས་ལས་བརྟེན་པའི་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་ཉལ་ཁྲི་200འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལས་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། དེ་ཡང་གཟའ་སྤེནམ་གི་ཚེ་ཟླ་བརྒྱད་པ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསལ་བསྒྲགས་གནང་ཡི། ཏེ་ད་རེས་ནངས་པ་ཨམ་སྲུ་ཚུ་གི་དོན་ལུ་དམིགས་བསལ་གྱི་བསྐྱར་གསོ་ལྟེ་བ་ཚུ་མེདཔ་ཨིན། སྐྱོན་བརྗོད་བསྐྱར་གསོའི་མཐུན་རྐྱེན་གསརཔ་དེ་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་དེ་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ཅིག་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200བཟུམ་འབད་མི་ཅིག་རྐྱབ་དོ་ལགས། ཨ་ནི་སྡོད་ཁྲི་200ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཏེ་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་ཏེ་ནཱ་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་ཏེ་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། Substance use disorder ཡོད་མི་འདི་ཚུ་མང་ཤོས་ར་ཏེ་བཙོན་ཁང་ནང་ལུ་ཕར་འདུག་ལགས། Prison base སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ཏེ་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ད་ལྟོ་ལོང་ཟོར་ཌིསི་ཊིཀ་པི་རི་ཛན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིན་ན་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛན་བེསི་གི་ཨེསི་ཡུ་ཌི་འདི་ཚུ་འབད་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལཝ་ད་སྤྱི་ལོ་2019ལས་23ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་8,000ལྷགཔ་ཅིག་བཟུང་ས་ལས་བརྒྱ་ཆ་83དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གཞུང་ལས་གོང་འཕེལ་གྱི་ལས་འགུལ་ཆུང་ངུ་གི་འཆར་དངུལ་དངུལ་ཀྲམ་ཐེར་འབུམ་15དོ་རམ་སྦེ་ཐོབ་ཡོད་མི་དེ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་ལུ་གཙོ་རིམ་བཟོ་ནི་ཨིན་མས། ཏེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་གིས་སླབ་མི་ནང་ལུ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་དངུལ་འདི་ནང་ལས་ལས་འགུལ་གྱི་ཚད་གཞི་དངུལ་ཀྲམ་ས་ཡ་5ལས་ས་ཡ་50གི་བར་ན་ལུ་གྲོས་འཆར་བཀོད་ཆོག་པའི་ཁར་ལས་འགུལ་དེ་གིས་མི་སེར་ག་ར་ལུ་ཕན་ཐོགས་དགོ་ཟེར་བཤད་ཅི། ད་རུང་དངུལ་རྩིས་དྲུང་ཆེན་གྱིས་མ་དངུལ་དེ་ཚུ་ཡང་སྤྱི་འོག་གི་ལམ་ལེགས་བཅོས་འབད་ནི་དང་འཐུང་ཆུ་དང་ཞིང་ཆུ་དེ་ལས་ལྕགས་ཀྱི་ར་བ་བསྒོར་ནི་དང་ཡན་ལག་ཁྲོམ་ཚིགས་དེ་ཁྲོམ་སྡེ་གོང་འཕེལ་གཏང་ནི་གི་དོན་ལུ་བགོ་བཀྲམ་འབད་ནི་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་ལུ་རྒེད་འོག་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བདུན་དང་རྫོང་ཁག་ཚུ་གི་དོན་ལུ་ཐེར་འབུམ་ཕྱེད་དང་གཉིས་དེ་བཟུམ་སྦེ་ཁྲོམ་སྡེ་བཞི་ལུ་ཡང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ནུག། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་ས་ཁ་ལས་ཕར་འགྱོཝ་ད་འཐུས་བསྡུ་ལེན་ལམ་ལུགས་ཕཱསི་ཊེག་ཟེར་མི་དེ་གཞི་བཙུགས་འབད་ནི་གི་དོན་ལུ་ལག་ཚུ་འབད་དོ་ཡོདཔ་ཨིན་མས། ཕཱསི་ཊེག་ཟེར་མིའི་ལམ་ལུགས་དེ་གིས་འཐུས་ཚུ་དངུལ་ཁང་གི་རྩིས་ཁྲ་ནང་ལས་སྤྲོད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་པའི་གི་སྣུམ་འཁོར་ཕུན་ཚོགས་གླིང་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཁ་ཐུག་ལུ་འགྱོ་མི་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འཐུས་སྤྲོད་དགོ་པའི་གི་ཐད་ཁར་སྟབས་མ་བདེཝ་ཐོན་ནུག། དེ་འབདཝ་ལས་ད་རེས་དེད་གཡོགཔ་ཚུ་གིས་ཕཱསི་ཊེག་ནང་ལུ་འཐུས་སྤྲོད་ནི་ལངམ་སྦེ་ཡོད་རུང་དངུལ་སྦེ་སྤྲོད་དགོ་དོ་ཡོདཔ་ཨིན་མས། ད་རེས་ནངས་པ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་འབྲུག་མི་ཚུ་གིས་གཞུང་དོན་མེན་པའི་ཕཱསི་ཊེག་གི་ལམ་ལུགས་དེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་འཐུས་སྤྲོད་སའི་གཟིགས་སྒོ་རེ་ནང་འཐུས་དངུལ་ཀྲམ་350འབད་མི་དེ་700ལུ་ཡར་སེང་འབད་དེ་ཡོདཔ་ལས་དེ་གིས་རྒྱ་གར་གྱི་གཞུང་ལམ་བདའ་འགྱོཝ་ད་ཟད་འགྲོ་སྦོམ་གནས་དོ་ཡོདཔ་ཨིན་མས། དེ་གིས་སྦེ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་མི་ཚུ་གིས་ཏི་རུ་སྦེ་སྤྲོདཔ་ད་ལོག་ལྟབ་སྤྲོད་དགོ་ནི་དེ་གིས་དྲང་བདེན་མེན་པའི་ཁར་ཁོང་གི་ཟད་འགྲོ་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ཁོང་གིས་འཐུས་སྤྲོད་སའི་གཟིགས་སྒོ་རེ་ནང་ར་དངུལ་ཀྲམ་700རེ་ལེནམ་མས། ཏེ་ད་རུང་ང་བཅས་དེ་བཟུམ་གྱི་འཐུས་སྤྲོད་སའི་སྒོ་ར་དྲུག་བརྒལ་འགྱོ་དགོཔ་ལས་འཐུས་སྤྲོད་ཚུགས་པར་ལཱ་ཁག་བཏངམ་མས། ཨིན་རུང་ད་རེས་ཀྱི་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་དཀའ་ངལ་དེ་སེལ་ནིའི་དོན་ལུ་ལག་ཚུ་འབད་བའི་བསྒང་ར་ཡོད་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ཕྱི་འབྲེལ་ལྷན་ཁག་གིས་རྒྱ་གར་གྱི་གཞུང་ཚབ་ཡིག་ཚང་དང་ཕྱི་འབྲེལ་ལྷན་ཁག་གཉིས་དང་གཅིག་ཁར་འབྲུག་པའི་སྣུམ་འཁོར་ཚུ་གི་ཕཱསི་ཊེག་གི་ལམ་ལུགས་འདི་ལག་ལེན་འཐབ་ཚུགསཔ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། ཏེ་བློན་པོ་གིས་ལམ་ལུགས་འདི་གིས་བརྡ་དོན་འཕྲུལ་རིག་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་དང་དངུལ་སྤྲོད་ཐངས་དང་རྒྱ་གར་གྱི་ཏི་རུ་ལག་ལེན་འཐབ་དོ་ཡོདཔ་ལས་འདི་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལོ་རྒྱུས་ཚུ་སླབ་ནི་སྦེ་ཡོད་ཟེར་གསུངས་ཡི། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་འབྲུག་པའི་སྣུམ་འཁོར་ཚུ་ཉིན་ལྟར་བཞིན་དུ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་ལས་གནད་དོན་འདི་ཡུན་བརྟན་གྱི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཨིན་མས། ཕཱསི་ཊེག་གི་འདི་ཉེ་ཆར་ར་སྟབས་མ་བདེཝ་འདུག། དེ་འབདཝ་ད་ལུ་ཨ་ནི་སྦེ་ཌ་བཱལ་སྦེ་ལོག་ལྟབ་སྦེ་ལེན་མི་འདི་ཕར་མངའ་སྡེ་ཨ་སམ་ལུ་རྐྱངམ་ཅིག་ཨིན་པས་མས་ལགས། ད་ཡུན་བརྟན་གྱི་ཐབས་ཤེས་ལགས། ད་ཅི་འདི་ད་ང་བཅས་ར་འཐུས་མ་ཚུགས་མི་ད་ལྟོ་ངང་ལམ་ཊུ་བདེ་བ་ཐང་གི་ད་ང་བཅས་ར་གི་རེ་བ་ལས་འབད་བ་ཅིན་ད་རེས་ཀྱི་འཆར་གཞི་13པ་ནང་ལུ་ག་དེ་སྦེ་འབད་རུང་མཇུག་བསྡུ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་ལྷ་མོའི་རྫིང་ཁ་ལས་གསར་སྤང་གི་ག་རི་ལམ་ད་ལྟོ་མེད་ཟེར་ཞུ་ནི་ཨིན། ད་ཨ་ནི་ཡང་ད་དབྱེ་ཞིབ་ཅིག་ང་བཅས་ར་འབད་འབད་དེ་ཁག་འབགཔ་ལུ་སྤྲོད་ནི་འབད་དོ་ཟེར་ཞུ་ནི་ཨིན། ད་དགེ་ལེགས་ཕུག་ལས་སྟག་རི་ཐང་ཨིན་མས་ལགས། ད་ཀི་ལོ་མི་ཊར་འབད་བ་ཅིན་14དེ་ཅིག་འདུག། ཏེ་ད་རེས་ཀྱི་འཆར་གཞི་འདི་གིས་འབྲུག་མི་ཚུ་ལྷོ་ཕྱོགས་ལུང་ཕྱོགས་ཚུ་ནང་རྒྱ་གར་གྱི་གཞུང་ལམ་བརྒྱུད་དེ་འགྲོ་འགྲུལ་འབད་ཚུགསཔ་བཟོ་ནི་དང་ཟད་འགྲོ་ཡང་མར་ཕབ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་དབང་ཕྱུག་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་རྒྱལ་སྲས་རྣམས་ཀྱིས་ཏེ་ཨོས་ཊྲེ་ལི་ཡ་ལུ་གཟིགས་སྐོར་གནང་མི་དེ་གིས་ཨོས་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ད་རེས་ཡང་དགའ་བ་ཚད་མེདཔ་བྱུང་སྟེ་ཡོདཔ་ཨིན་མས། ད་ལྟོ་གི་སྙན་ཞུ་འདི་ད་རེས་ཨོས་ཊྲེ་ལི་ཡ་ལུ་ཡོད་མི་ང་བཅས་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་བགྲེསཔ་བདེ་སྐྱིད་ཆོས་སྒྲོན་རྡོ་རྗེ་དང་བསོད་ནམས་དཔལ་འབྱོར་དེ་ལས་ཀརྨ་ལེགས་བཤད་ཆོས་འཕེལ་གསུམ་གྱིས་བསྡུ་སྒྲིག་འབདཝ་ཨིན། གཡུས་ཧཱ་ལས་སྐྱེས་ལོ་42ལང་མི་ཟླ་བ་ཚེ་རིང་འདི་ཁོ་རའི་བཟའ་ཚང་ཚུ་དང་གཅིག་ཁར་ཨོས་ཊྲེ་ལི་ཡ་གི་ས་གནས་པརཐ་ལུ་སྡོད་དེ་ལོ་དྲུག་ཡར་སོང་ནུག། ཁོ་ར་པར་འབྲི་མི་མཁས་མཆོག་ཅིག་མེན་རུང་པར་འབྲི་ནི་ལུ་དགའ་ཚོར་སྦོམ་ཡོད་མི་ཅིག་ཨིན་མས། ཏེ་སྤྱི་ལོ་2005ལུ་ཁོ་གིས་མི་དབང་མངའ་བདག་རིན་པོ་ཆེའི་སྐུ་པར་ཅིག་བྲིས་ཡོདཔ་ད་དེ་ལས་ཚུར་སྐུ་པར་དེ་གུ་མི་དབང་མཆོག་གི་སྐུ་མདུན་ལས་ཕྱག་རྟགས་ཞུ་ནིའི་རེ་ཆེ་བསྐྱེདཔ་བསྐྱེད་ས་སྡོད་ནུག། ད་རེས་ལོ་19གི་རྒྱབ་ལས་ཁོ་གི་རེ་བ་དེ་འགྲུབ་ཚུགས་ཏེ་ཡོདཔ་ད་ཁ་ཙ་ཁ་ཉིནམ་ཨོས་ཊྲེ་ལི་ཡ་ལུ་གཟིགས་སྐོར་གནང་བའི་སྐབས་མི་དབང་མངའ་བདག་རིན་པོ་ཆེ་གི་སྐུ་པར་དེ་གུ་ཕྱག་རྟགས་གནང་ནུག། གཟིགས་སྐོར་ལས་རིམ་དེ་མཇུག་བསྡུ་སྟེ་ཉིནམ་དག་པ་ཅིག་སོང་ཡོད་རུང་ཟླ་བ་ཁོ་ར་སྐུ་པར་དེ་གུ་ཕྱག་རྟགས་ཞུ་ཚུགས་ཏེ་ཡོད་མི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་སེམས་དགའ་སྟེ་ཡོདཔ་ཨིན་མས། སེམས་དགའ་ཧིང་ལུ་བཞུགས་ཏེ་ད་ལྟོ་ཡར་ཕྱི་ནང་སྐུ་པར་ཡར་ཤ་ཤམ་གུ་བཀལ་བཞག་སྟེ་འབད་རུང་ཐེ་ཐེ་ར་འདི་ཞུ་སྟེ་ཨིན་པས། ཏེ་ད་ཅོག་གེ་ཨ་ནི་སྦེ་འབད་དགོཔ་ཐོན་མི་ལགས། ཡོདཔ་ཅིག་ལས་ངེའི་ཨམ་སྲུ་གིས་ང་ད་གི་དྲ་བའི་ནང་ག་དེ་སྦེ་ད་མ་ཞུ་གི་དེ་སྦེ་འབད་འདུག་ལགས། གནམ་མེད་ས་མེད་སེམས་དགའ་ཡི་ལགས་ང་ད། ཕ་འདི་བུ་འདི་མེད་པའི་གི་ཏེ་རང་གི་ཁྱིམ་ནང་གི་ནང་རྟེན་བཟུམ་ཅིག་ལགས། ནང་རྟེན་སྦེ་ཏེ་ད་གནམ་མེད་ས་མེད་ཏེ་ད་འདི་ལུ་ཏེ་ད་བརྩི་མཐོང་དང་གུས་བཀུར་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི་ལགས་ང་བཅས་ར། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲས་རྣམས་པརཐ་ལས་ལོག་བྱོན་ཞིནམ་ལས་ཚུར་འབྲུགཔ་ཆ་ཁྱབ་སྟོང་ཧང་ཧ་སྦེ་སྡོད་དོ་ཡོད་རུང་མི་དབང་མཆོག་གིས་འབྲུག་མི་ཚུ་ལུ་ཐུགས་ཀྱི་བྱམས་བརྩེ་གནང་མི་དང་ཁོང་ཆ་ཁྱབ་ལཱ་རྩ་འགེངས་ཏེ་འབད་ནི་དང་རིག་པ་དང་ཡོན་ཏན་ཚུ་ལེགས་ཤོམ་སྦེ་སྦྱང་ཞིནམ་ལས་མགྱོགས་པ་ར་འབྲུག་ལུ་ལོག་ཤོག་ཟེར་བའི་བཀའ་སློབ་བཟངམ་གནང་མི་ཚུ་སེམས་ཁར་དྲནམ་དྲན་ས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ་ཏེ་སེམས་ཁར་ཏེ་བཀལ་ཏེ་གི་སྦེ་ཏེ་ལཱ་འབད་ཏེ་ལོག་སྟེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་མངའ་འོག་ལུ་ཏེ་མི་དབང་མངའ་བདག་རིན་པོ་ཆེ་ཏེ་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་ཐང་གོང་ལས་ཡར་ཏེ་གི་སྦེ་ཏེ་ང་བཅས་ར་འཕྲལ་དང་འཕྲལ་ར་ཏེ་མཇལ་ནི་ཡོད་པའི་གི་ཏེ་སྨོན་ལམ་ཕུལ་ནི་ལགས། ད་ཅི་ང་ར་བསམ་པ་ང་རའི་གི་རང་རྐྱང་གི་ཧོངས་ལས་འབད་འབད་རུང་ཏེ་བསམ་པ་རྫོགས་ཤོས་ར་མི་དབང་མངའ་བདག་རིན་པོ་ཆེ་མཇལ་ཏེ་གསུང་གྲོས་ཕུལ་ནི་གི་གོ་སྐབས་ཐོབ་འབད་ནི་འདི་གིས་ད་ནཱ་ལས་ཕར་ཏེ་ད་ཏེ་ནཝ་ཚཝ་མེད་པར་ཏེ་ལཱ་དང་བྱ་བ་ག་ནི་ར་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་བསྐྱེད་བསོད་ནམས་བཟངམ་ལས་བརྟེན་ཏེ་སྦེ་ཏེ་ལེགས་ཤོམ་སྦེ་འགྱོ་གཞུང་རྩ་བ་གསུམ་ལས་ནམ་དགོ་རུང་ཏེ་ཕྱག་ཕྱི་ཞུ་ཚུགས་པའི་གི་ཏེ་བློ་སྟོབས་དང་སེམས་ཤུགས་ང་ར་ལུ་ཐོབ་ཅི་ལགས། མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ཡོངས་གྲགས་ཡོད་མི་འཇིགས་གུ་ཕེ་མི་ལི་ཟེར་མི་གི་དོན་ལུ་ཡང་མི་དབང་རྒྱལ་བཙུན་རྣམས་དང་མི་དབང་སྲས་སྲས་ཚུ་མཇལ་ཁ་ཞུ་མི་དང་མི་དབང་མཆོག་གི་སྐུ་མདུན་ལུ་གསུང་གྲོས་ཕུལ་ནིའི་གོ་སྐབས་ཐོབ་མི་དེ་དུས་ནམ་ཡང་བརྗེད་མ་ཚུགས་པའི་དུས་ཚོད་ཅིག་ཨིན་ཟེར་བཤད་ཅི། ད་འབྲུག་པའི་མི་རྐྱངམ་ཅིག་མེན་པར་ད་རུང་མི་ཕར་ལས་གཞན་མི་ཀན་ཊི་རི་གི་མི་ཚུ་གིས་གནམ་མེད་ས་མེད་པར་ལྟ་གེ་ཟེར་ཕར་ལས་ནཱ་འགྱོ་དོ་པར་སྟོན་གནམ་མེད་ས་མེད་ང་འདི་ལ་ཀི་མེ་པར་ཕྲེམ་བཟོ་བཞག་ཡི་ག་ག་ལས་པར་འབག་ཤོག་ཟེར་ཁོང་ཚུ་ཡང་སླབ་མས་ལགས། ད་རུང་ཕར་ལས་ནཱ་ཡང་སེམས་ལ་ཀི་མེ་ལགས། His Majesty and ཨ་ཞེ་ང་བཅས་གདོང་ཁ་ལས་ཏེ་ཨ་ནི་སྦེ་ཝོཀ་འབད་འོང་ཟེར་ཏེ་ཨེགསི་པེཀཊ་འབད་ཡི་ལགས། དེ་འབདཝ་ད་ལུ་ ཨ་ནི་བཟུམ་ཨིན་ཊར་ཨེག་ཤཱན་ཅིག་འདི་འོང་ཟེར་ཏེ་ཨེགསི་པེཀཊ་མ་འབད་ལགས། ནཱ་སྦེ་ད་ལྟོ་མནོ་བསམ་བཏངམ་ད་སོ་སུ་རི་ཡལ་ལགས། ང་བཅས་ལུ་ཕྲང་ལགས་ཕྲང་སྟེ་ར་ཞུ་དགོ་ལགས། ཧེ་མ་ཁོང་ཆ་ཁྱབ་འབྲུག་ལུ་ཤུལ་ལས་རྐྱངམ་ཅིག་ལོག་ནི་གི་རྩིས་རྐྱབ་ཡོད་རུང་མི་དབང་མངའ་བདག་རིན་པོ་ཆེ་གི་གསུང་བཤད་དང་བཀའ་སློབ་ཚུ་ཉན་ཞིནམ་ལས་ཁོང་ཡང་མགྱོགས་པ་ར་འབྲུག་ལུ་ལོག་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་ཟླ་བ་དང་འཇིགས་གུར་གྱི་བཟའ་ཚང་ཚུ་བཟུམ་སྦེ་པརཐ་ལུ་སྡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་བསོད་ནམས་ཁོང་འབད་སར་བྱོན་གནང་མི་ལུ་བཀའ་དྲིན་དགའ་ཚོར་ཞུཝ་མ་ཚད་སེམས་ཁ་ལུ་ཡང་དགའ་བ་ཚད་མེད་པ་བྱུང་སྟེ་ར་ཡོདཔ་ཨིན་མས། བྱོན་མི་གི་ཉིནམ་ལས་ར་འགོ་བཙུགས་ཏེ་གིས་ད་ཕམ་ཁྱིམ་ནང་ལུ་འོང་དོ་བཟུམ་ར་ང་བཅས་ནཱ་སྡོད་པའི་སེམས་ར་བག་ཆགས་ཐོགས་སོང་བས། གནམ་མེད་ས་མེད་སེམས་ཁ་ལུ་སྤྲོ་བ་དང་ཚོར་སྣང་ར་མ་འདྲཝ་ཅིག་ར་བྱུང་ཡི་ལགས། གནམ་མེད་ས་མེད་སེམས། མངའ་བདག་རིན་པོ་ཆེ་རྒྱལ་ཁབ་ཀྱི་ཕྱག་ལཱ་ལེ་ཤ་ཅིག་ཡོད་དེ་འབད་འབད་རུང་ང་བཅས་ནཱ་ཨོསི་ཊྲེ་ལི་ཡ་ལུ་འབྲུག་པའི་མི་སེར་ཕྱད་པར་བྱོན་མི་འདི་གཞན་དང་མ་འདྲ་བའི་གི་ཐུགས་ཀྱི་བརྩེ་བ་ཅིག་ཨིན་པས་ཟེར། ཏེ་འཕྲལ་འཕྲལ་འདི་མིག་ཏོ་ནང་ལས་མིག་ཆུ་ཤོར་མི་རང་ཅིག་སྦེ་སྡོདཔ་ད་ལུ་ཏེ་སེམས་ཀྱི་འཁྲུལ་བ་འདི་ཏེ་ཕྱི་ཁ་གི་མིག་གིས་མི་མཐོང་མས། ཏེ་ནང་ན་ལས་སེམས་ཀྱི་འཁྲུལ་བ་དགའ་བ་གཉིས་ཆ་ར་ལངས་ཏེ་ཡོད་ཟེར། པརཐ་ལས་བདེ་སྐྱིད་ཆོས་སྒྲོན་རྡོ་རྗེ་དང་བསོད་ནམས་དཔལ་འབྱོར་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་སི་ནོ་མེན་རེསི་བང་རྒྱུག་ལས་རིམ་ཉིནམ་བཞི་པ་འདི་དྲོ་པ་ཆུ་ཚོད་6་ལུ་དགེ་བཤེས་སྒོམ་ལས་འགོ་བཙུགས་ཏེ་ཀི་ལོ་མི་ཊར་36རྒྱུག་སྟེ་བཞག་སྟེ་མཇུག་ལས་ཚོགས་ས་ས་ལུ་སྡོདཔ་ཨིན་མས། བང་རྒྱུག་མི་ཕོ་སྐྱེས་ཚུ་གི་གྲས་ལས་འབྲུག་ལས་བཀྲ་ཤིས་ནོར་བུ་གིས་མཇུག་ལས་ཚོགས་ཚུན་ཚོད་དུས་ཡུན་ཆུ་ཚོད་6་དང་སྐར་མ་17སྐར་ཆ་55འགོར་ཡོདཔ་ད་ཁོ་གི་རྒྱབ་ལས་ར་སངས་རྒྱས་དབང་ཕྱུག་ལྷོད་ཡོདཔ་ཨིན་མས། དེ་ལས་མཇུག་ལས་ཚོགས་ལུ་ལྷོད་མི་གསུམ་པ་འདི་ཨ་མི་རི་ཀ་ལས་ཨིན་མི་ཀོ་ཌི་ལིན་ཊི་ཨིན་མས། ཨམ་སྲུ་ཚུ་གི་གྲས་ལས་མཇུག་ལས་ཚོགས་ལུ་ཧེ་མ་ལྷོད་མི་འདི་འབྲུག་པའི་གི་བང་རྒྱུག་མི་པདྨ་ཆོས་སྐྱིད་ཨིནམ་ད་མོ་གིས་དུས་ཡུན་ཆུ་ཚོད་7་དང་སྐར་མ་10སྐར་ཆ་38འགོར་ནུག། མོ་གི་ཤུལ་ལས་དུས་ཡུན་སྐར་མ་1་ཡང་མ་ལངམ་ལས་འཇར་མ་ནི་ལས་ཨིན་མི་རོ་ས་ན་ལྷོད་ཡོདཔ་ད་མཇུག་ལས་ཚོགས་ལུ་ལྷོད་མི་གསུམ་པ་འདི་འབྲུག་ལས་ཀརྨ་དབྱངས་སྒྲོན་ཨིན་མས། བལ་པོ་ལུ་འགོ་འདྲེན་འཐབ་མི་སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཨམ་སྲུ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ཡོད་མི་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་རུང་ད་རེས་མཐའ་དཔྱད་འགྲན་བསྡུར་འོང་མི་ནང་ལུ་བང་ལ་དེཤ་ལས་ཕམ་སོཔ་ཨིན་མས། དེ་ཡང་བང་ལ་དེཤ་གིས་གོལ་7བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1ལས་བརྒལ་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སྲི་ལང་ཀ་དང་མཱལ་དིབསི་ལས་རྒྱལ་ཡོདཔ་ད་བལ་པོ་དང་གཅིག་ཁར་གཅིག་གིས་གཅིག་ལུ་གོལ་1ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པར་མཐའ་དཔྱད་འགྲན་བསྡུར་འོང་མི་ནང་ལུ་ལྷོད་དེ་ཡོདཔ་ཨིན། བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འགོ་འདྲེན་འཐབ་མི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་སྲི་ལང་ཀ་དང་མཱལ་དིབསི་དེ་བཟུམ་སྦེ་པ་ཀི་སི་ཐཱན་ཚུ་དང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། 200,000འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་མི་ཚུ་གི་དོན་ལུ་འཐུས་བསྡུ་ལེན་གྱི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ལག་ཚུ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཤར་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་26 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོདཔ་ཨིན། ཨིན་རུང་ཐེབས་ཆག་གུ་ཡང་ལེན་རྐྱབ་ནི་དང་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་27 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའ་མི་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། ཟམ་གྱི་ཁ་དང་གདོང་ལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794 དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་ རྫོང་གི་མ་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་The Happiness Farm ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་འཛུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་འཛུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། ལགས། འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་དྲིལ་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ ཨ་ནི་འདི་ང་ལོ་9 10་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་ར་ཏེ་དྲིལ་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་མཐུན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད། ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གིས་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་། ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་ནང་འབད་བ་ཅིན་ག་ཅི་ར་ཡོདཔ་ཨིན་ན་ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད་རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་གཞེས་ཉིནམ་གཅིག་ཁར་ལུ་ང་བཅས་ཨེག་གི་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་གི་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱིས་ཨ་རུང་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་གི་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ར་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་འདི་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། འདི་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་འདི་ནང་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅི་དང་ཨེ་པཱལ་ཅི་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་ འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། འདི་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་སྡོད་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོ་ཊལ་པོ་རོ་ཌག་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་མས་པ་ལགས། ང་བཅས་ར་ལོ་ཀལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་མ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་ཏེ་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིས་པོ་འདི། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་ར་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་པ་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་ཨིན། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་ཟེར་བའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མེན་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་འཇམ་ཡོད། ལ་ལུ་འདི་འཇམ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་འཇམ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་འཇམ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་འགོག་ཁབ་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུས་ཌིཔ་ཨི་རི་གེ་ཤཱན་ཌྲོན་ཡུས་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ད་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་27613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་བུང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176-1135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176-1591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176-1135དང་ཕུན་ཚོགས་དབངམོ་དང་གཅིག་ཁར་77477794། དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176-1591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། ཉལ་ཁྲི་200འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ལུ་མི་དབང་སྐུ་འཁོར་རྣམས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་མི་དེ་གིས་ད་ལྟོ་ཡང་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་དགའ་བ་ཚད་མེདཔ་སྦེ་བྱུང་སྟེ་ཡོདཔ་ཨིན་མས། བལ་པོ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་རེས་མཐའ་དཔྱད་འགྲན་བསྡུར་འོག་མའི་ནང་བང་ལ་དེཤ་ལས་ཕམ་སོང་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། སྨྱོ་རྫས་ལས་བརྟེན་པའི་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་ཉལ་ཁྲི་200འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། དེ་ཡང་གཟའ་སྤེནམ་གི་ཚེ་ཟླ་འགྱེལ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསལ་བསྒྲགས་གནང་ཡི། ཏེ་ད་རེས་ནངས་པ་ཨམ་སྲུ་གི་དོན་ལུ་དམིགས་བསལ་གྱི་བསྐྱར་གསོ་ལྟེ་བ་ཚུ་མེདཔ་ཨིན། སྐྱོན་བརྗོད་བསྐྱར་གསོའི་མཐུན་རྐྱེན་གསརཔ་དེ་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་དེ་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ཅིག་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200བཟུམ་འབད་མི་ཅིག་རྐྱབ་དོ་ལགས། ཨ་ནི་སྡོད་ཁྲི་200ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཏེ་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་ཏེ་ནཱ་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་ཏེ་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། Substance use disorder ཡོད་མི་འདི་ཚུ་མང་ཤོས་ར་ཏེ་བཙོན་ཁང་ནང་ལུ་ཕར་འདུག་ལགས། Prison base སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ཏེ་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ད་ལྟོ་ལོང་ཟོར་ཌིསི་ཊིཀ་པི་རི་ཛན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིན་ན་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛན་བེསི་གི་SUD འདི་ཚུ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལཝ་ད་སྤྱི་ལོ་2019ལས་23ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་8000ལྷགཔ་ཅིག་བཟུང་ས་ལས་བརྒྱ་ཆ་83དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གཞུང་ལས་གོང་འཕེལ་གྱི་ལས་འགུལ་ཆུང་བའི་གི་འཆར་དངུལ་དངུལ་ཀྲམ་ཐེར་འབུམ་10དྲོ་རམ་སྦེ་ཐོབ་ཡོད་མི་དེ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་ལུ་གཙོ་རིམ་བཟུང་ནི་ཨིན་མས། ཏེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་གིས་སླབ་མི་ནང་ལུ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་དངུལ་དེ་ནང་ལས་ལས་འགུལ་གྱི་ཚད་གཞི་དངུལ་ཀྲམ་ས་ཡ་5ལས་ས་ཡ་50གི་བར་ན་ལུ་གྲོས་འཆར་བཀོད་ཆོག་པའི་ཁར་ལུ་ལས་འགུལ་དེ་གིས་མི་སེར་ག་ར་ལུ་ཕན་ཐོགས་དགོ་ཟེར་བཤད་ཅི། ད་རུང་དངུལ་རྩིས་དྲུང་ཆེན་གྱིས་མ་དངུལ་དེ་ཚུ་ཡང་སྤྱི་འོག་གི་ལམ་ལེགས་བཅོས་འབད་ནི་དང་འཐུང་ཆུ་དང་ཞིང་ཆུ་དེ་ལས་ལྕགས་ཀྱི་ར་བ་བསྒོར་ནི་དང་དེ་ཡན་ལག་ཁྲོམ་ཚིགས་དེ་ཁྲོམ་སྡེ་གོང་འཕེལ་གཏང་ནི་གི་དོན་ལུ་བགོ་བཀྲམ་འབད་ནི་ཟེར་ཨིན་མས། ཏེ་ལོ་ལྔ་ཡི་འཆར་གཞི་13པའི་ནང་ལུ་རྒེད་འོག་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བདུན་དང་རྫོང་ཁག་ཚུ་གི་དོན་ལུ་ཐེར་འབུམ་ཕྱེད་དང་གཉིས་དེ་བཟུམ་སྦེ་ཁྲོམ་སྡེ་བཞི་ལུ་ཡང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ནུག། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་ས་ཁ་ལས་ཕར་འགྱོཝ་ད་འཐུས་བསྡུ་ལེན་གྱི་ལམ་ལུགས་ཕཱསི་ཊེག་ཟེར་མི་དེ་གཞི་བཙུགས་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཕཱསི་ཊེག་ཟེར་མིའི་ལམ་ལུགས་དེ་གིས་འཐུས་ཚུ་དངུལ་ཁང་གི་རྩིས་ཁྲ་ནང་ལས་སྤྲོད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་པའི་གི་སྣུམ་འཁོར་ཕུན་ཚོགས་གླིང་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འཐུས་སྤྲོད་དགོ་པའི་གི་ཐད་ཁར་སྟབས་མ་བདེཝ་ཐོན་ནུག། དེ་འབདཝ་ལས་ད་རེས་དེད་གཡོགཔ་ཚུ་གིས་ཕཱསི་ཊེག་ནང་ལུ་འཐུས་སྤྲོད་ནི་གི་ལམ་སྦེ་ཡོད་རུང་དངུལ་སྦེ་སྤྲོད་དགོ་དོ་ཡོདཔ་ཨིན་མས། ད་རེས་ནངས་པ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་འབྲུག་མི་ཚུ་གིས་གཞུང་དོན་མེན་པའི་ཕཱསི་ཊེག་གི་ལམ་ལུགས་དེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་འཐུས་སྤྲོད་སའི་འཛུལ་སྒོ་རེ་ནང་འཐུས་དངུལ་ཀྲམ་350འབད་མི་དེ་700ལུ་ཡར་སེང་འབད་དེ་ཡོདཔ་ལས་དེ་གིས་རྒྱ་གར་གྱི་གཞུང་ལམ་བདའ་འགྱོཝ་ད་ཟད་འགྲོ་སྦོམ་གནས་དོ་ཡོདཔ་ཨིན་མས། དེ་གིས་སྦེ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་མི་ཚུ་གིས་ཏི་རུ་སྦེ་སྤྲོདཔ་ད་ལོག་ལྟབ་སྤྲོད་དགོ་ནི་དེ་གིས་དྲང་བདེན་མེན་པའི་ཁར་ཁོང་གི་ཟད་འགྲོ་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ནཱ་ལུ་དངུལ་ཀྲམ་350སྤྲོད་དགོཔ་ཨིན་རུང་ང་བཅས་ལས་ལོག་ལྟབ་སྦེ་ལེནམ་མས། ད་རུང་ང་བཅས་ཀྱིས་འཐུས་ཚུ་ཤོག་བྱང་ནང་ལས་སྤྲོད་བཏུབ་མནོ་ཏི་རུ་འབག་མ་འོང་། ཁོང་གིས་ང་བཅས་ལུ་ཤོག་བྱང་འདི་ལཱ་འབད་མི་བཏུབ་ཟེར་འཐུས་ལོག་ལྟབ་སྦེ་ལེན་འབགཔ་མས། ཏེ་སྣུམ་འཁོར་སྦོམ་ཚུ་གི་དོན་ལུ་ཚར་གཅིག་འགྱོཝ་ད་ར་དངུལ་ཀྲམ་4000ལྷགཔ་ཅིག་གནས་མས། ཁོང་གིས་ཐིས་སྤྲོད་སའི་གཟིགས་སྒོ་རེ་ནང་ར་དངུལ་ཀྲམ་700་རེ་ལེནམ་མས། ཏེ་ད་རུང་ང་བཅས་དེ་བཟུམ་གྱི་ཐིས་སྤྲོད་སའི་སྒོ་ར་དྲུག་བརྒལ་འགྱོ་དགོཔ་ལས་ཐིས་སྤྲོད་ཚུགས་པར་ལཱ་ཁག་བཏངམ་མས། ཨིན་རུང་ད་རེས་ཀྱི་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་དཀའ་ངལ་འདི་སེལ་ནིའི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ཕྱི་འབྲེལ་ལྷན་ཁག་གིས་རྒྱ་གར་གྱི་གཞུང་ཚབ་ཡིག་ཚང་དང་ཕྱི་འབྲེལ་ལྷན་ཁག་གཉིས་དང་གཅིག་ཁར་འགྲུལ་པའི་སྣུམ་འཁོར་ཚུ་གིས་ཕཱསི་ཊེག་གི་ལམ་ལུགས་འདི་ལག་ལེན་འཐབ་ཚུགསཔ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། ཏེ་བློན་པོ་གིས་ལམ་ལུགས་འདི་གིས་བརྡ་དོན་འཕྲུལ་རིག་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་དང་དངུལ་སྤྲོད་ཐངས་དང་རྒྱ་གར་གྱི་ཏི་རུ་ལག་ལེན་འཐབ་དོ་ཡོདཔ་ལས་དེ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལོ་རྒྱུས་ཚུ་སླབ་ནི་སྦེ་ཡོད་ཟེར་གསུངས་ཡི། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་འགྲུལ་པའི་སྣུམ་འཁོར་ཚུ་ཉིན་ལྟར་བཞིན་དུ་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་ལས་གནད་དོན་འདི་ཡུན་བརྟན་གྱི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཨིན་མས། ཕཱསི་ཊེག་གི་འདི་ནི་ཆ་ར་སྟབས་མ་བདེཝ་འདུག། དེ་འབདཝ་ད་ལུ་ཨ་ནི་སྦེ་ཌབ་བཱལ་སྦེ་ལོག་ལྟབ་སྦེ་ལེན་མི་འདི་ཕར་མངའ་སྡེ་ཨ་སམ་ལུ་རྐྱངམ་ཅིག་ཨིན་པས་མས་ལགས། ད་ཡུན་བརྟན་གྱི་ཐབས་ཤེས་ལགས། ད་ཅི་འདི་ད་ང་བཅས་ར་འཐུས་མ་ཚུགས་མི་ད་ལྟོ་ངང་ལམ་ཊུ་བདེ་བ་ཐང་གི་ད་ང་བཅས་ར་གི་རེ་བ་ལས་འབད་བ་ཅིན་ད་རེས་ཀྱི་འཆར་གཞི་13པ་ནང་ལུ་ག་དེ་སྦེ་འབད་རུང་མཇུག་བསྡུ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་ལྷ་མོའི་རྫིང་ཁ་ལས་གསར་སྤང་གི་ག་རི་ལམ་ད་ལྟོ་མེད་ཟེར་ཞུ་ནི་ཨིན། ད་ཨ་ནི་ཡང་ད་དབྱེ་ཞིབ་ཅིག་ང་བཅས་ར་འབད་འབད་དེ་ཁག་འབགཔ་ལུ་སྤྲོད་ནི་འབད་དོ་ཟེར་ཞུ་ནི་ཨིན། ད་དགེ་ལེགས་ཕུག་ལས་སྟག་རི་ཐང་ཨིན་མས་ལགས། ད་ཀི་ལོ་མི་ཊར་འབད་བ་ཅིན་14དེ་ཅིག་འདུག། ཏེ་ད་རེས་ཀྱི་འཆར་གཞི་འདི་གིས་འབྲུག་མི་ཚུ་ལྷོ་ཕྱོགས་ལུང་ཕྱོགས་ཚུ་ནང་རྒྱ་གར་གྱི་གཞུང་ལམ་བརྒྱུད་དེ་འགྲོ་འགྲུལ་འབད་ཚུགསཔ་བཟོ་ནི་དང་ཟད་འགྲོ་ཡང་མར་ཕབ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་དབང་ཕྱུག་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་མི་དབང་སྐུ་འཁོར་རྣམས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་མི་སྐབས་ལུ་འབྲུག་ཆ་ཁྱབ་ལུ་མཇལ་འཕྲད་གནང་མི་ཁར་ཨོསི་ཊྲེ་ལི་ཡ་གི་དབུ་ཁྲིདཔ་ཚུ་དང་གཅིག་ཁར་ཆེ་རིམ་གནས་ཚད་ཀྱི་ཞལ་འཛོམས་ཚུ་ནང་ལུ་དབུ་བཞུགས་གནང་མི་འདི་རྒྱལ་རབས་ཅན་ཅིག་ཨིན་མས། དེ་དང་གཅིག་ཁར་ཏེ་དེ་སྒང་འབྲུག་མཁའ་འགྲུལ་གྱི་གནམ་གྲུ་ཨོསི་ཊྲེ་ལི་ཡ་གི་ས་གནས་ཚུ་ནང་ལུ་འཕུར་མི་འདི་ཡང་འགོ་དང་པ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་མི་དབང་སྐུ་འཁོར་རྣམས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་མི་འདི་གིས་འབྲུག་ཆ་ཁྱབ་ལུ་ཚོར་བ་ག་དེ་སྦེ་ར་བྱུང་ཡོདཔ་ཨིན་ན་འབྲུག་པའི་གི་སྐུ་ཚབ་དང་གཅིག་ཁར་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཨོསི་ཊྲེ་ལི་ཡ་ལུ་འབྲུག་གི་སྐུ་ཚབ་བསོད་ནམས་སྟོབས་རྒྱས་ཀྱིས་སླབ་མི་ནང་འབྲུག་དང་ཨོསི་ཊྲེ་ལི་ཡ་རྒྱལ་ཁབ་གཉིས་ཀྱི་བར་ན་ཕྱི་འབྲེལ་གྱི་མཐུན་ལམ་གཞི་བཙུགས་འབད་དེ་མི་ལོ་62ལང་སྟེ་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིདཔ་གིས་ཨོསི་ཊྲེ་ལི་ཡ་གི་དབུ་ཁྲིདཔ་ཚུ་དང་གཅིག་ཁར་དབུ་བཞུགས་གནང་མི་འདི་འགོ་དང་པ་ཨིན་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་རྣམས་སིཌ་ནི་ལུ་ཕེབས་པའི་སྐབས་མངའ་སྡེ་དེ་ནང་གི་ཡོངས་ཁྱབ་སྤྱི་ཁྱབ་ཀྱིས་ཕེབས་བསུ་ཞུ་ཡི་ཟེར་ཨིན་མས། ཏེ་དེ་གི་ཤུལ་ལས་མི་དབང་མཆོག་གིས་ཀེན་བྷ་ར་ལུ་ཨོསི་ཊྲེ་ལི་ཡ་གི་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་ཕྱི་འབྲེལ་བློན་པོ་འོགམ་དང་སྤྱི་ཚོགས་ཀྱི་འཐུས་མི་ལེ་ཤ་ཅིག་ལུ་མཇལ་འཕྲད་གནང་ནུག། དེ་ལས་པརཐ་ལུ་མངའ་སྡེ་དེ་ནང་གི་སྤྱི་ཁྱབ་དང་གཞན་མི་སྤྱི་ཚོགས་ཀྱི་འཐུས་མི་ལེ་ཤ་ཅིག་ལུ་ཡང་མཇལ་འཕྲད་གནང་ཡི་ཟེར་ཨིནམ་ད་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཧེང་སྐལ་ར་ལེགས་ཤོམ་ཡར་སོང་ཡི་ཟེར་ཨིན་མས། ད་རུང་ཀེན་བྷ་ར་ལུ་ཡོད་མི་འབྲུག་པའི་སྐུ་ཚབ་ཀྱིས་ཨོསི་ཊྲེ་ལི་ཡའི་གཞུང་གི་འགོ་དཔོན་དང་སྒེར་སྡེའི་ཚོང་པ་ཚུ་གིས་འབྲུག་དང་གཅིག་ཁར་མཉམ་འབྲེལ་འབད་ནི་ལུ་བལྟ་དོ་ཡོདཔ་ལས་དེ་གིས་ཚོང་འབྲེལ་དང་མ་རྩ་གཞི་བཙུགས་དེ་ལས་ལྟ་བཤལ་ལས་སྡེ་ཚུ་ཡར་དྲག་བཏང་ཚུགས་ཟེར་བཤད་ཅི། ཏེ་མི་དབང་མཆོག་སྤྱི་ཟླ་འདི་གི་སྤྱི་ཚེས་16གི་ཚེ་པརཐ་ལུ་གཟིགས་སྐོར་ནང་བྱོན་པའི་སྐབས་འབྲུགཔ་18000དེ་ཅིག་གཅིག་ཁར་འཛོམས་མི་འདི་གྱངས་ཁ་མཐོ་ཤོས་ཅིག་ཨིནམ་ད་མངའ་སྡེ་གསུམ་ནང་ལས་འབྲུག་མི་29000དེ་ཅིག་གིས་མི་དབང་མངའ་བདག་རིན་པོ་ཆེ་དང་མཇལ་འཕྲད་ཞུ་ནི་སྦེ་ཐོ་བཀོད་འབད་ཡོདཔ་ཨིན་མས། ཏེ་དེ་སྒང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབྲུག་གི་མ་འོངས་པའི་གནས་སྟངས་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་བརྒྱུད་དེ་ལེགས་ཤོམ་བཟོ་ནི་ཨིནམ་སྦེ་གསུངས་མི་འདི་འབྲུག་མི་ག་ར་གིས་གསལ་རི་རི་སྦེ་ཧ་གོ་ཡི་ཟེར་ཨིན་མས། ཏེ་འབྲུགཔ་ཆ་ཁྱབ་ཀྱིས་འབད་རུང་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་མ་རྩ་གཞི་བཙུགས་དང་གཞན་མི་གོ་སྐབས་ཚུ་ནང་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་སྦེ་སླབ་མི་ལེ་ཤ་ཅིག་ར་མཐོང་ཅི་ཟེར་ཨིན་མས། ད་རུང་སྐུ་ཚབ་ཀྱིས་སླབ་མི་ནང་མི་དབང་མཆོག་གིས་ཨོསི་ཊྲེ་ལི་ཡ་ལུ་གཟིགས་སྐོར་ནང་བྱོན་མི་འདི་དུས་ཚོད་ཁར་འབདཝ་ལས་དམིགས་བསལ་གྱིས་ཨོསི་ཊྲེ་ལི་ཡ་ལུ་སྡོད་མི་ན་གཞོན་ཚུ་འབྲུག་པའི་ལམ་སྲོལ་ཚུ་དང་འབྲེལ་བ་འཐབ་ཚུགས་པའི་གོ་སྐབས་ལེགས་ཤོམ་ཐོབ་ཅི་ཟེར་ཨིན་མས། དེ་བཟུམ་སྦེ་འབྲུག་མི་ཚུ་གི་ནང་འཁོད་ལུ་གཅིག་མཐུན་དང་གཅིག་སྒྲིལ་གྱི་འདུ་ཤེས་དེ་ཡང་ཧེང་སྐལ་ར་རྩ་བརྟན་བཟོ་ཚུགས་ཅི་ཟེར་བཤད་ཅི། ཏེ་མི་དབང་མཆོག་སིཌ་ནི་དང་ཀེན་བྷ་ར་དེ་ལས་པརཐ་ལུ་གཟིགས་སྐོར་གནང་བའི་སྐབས་འབྲུགཔ་26000དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ལས་ས་གོ་རེ་གི་ལས་རིམ་ནང་ལུ་བཅའ་མར་གཏོགས་མི་བརྒྱ་ཆ་80ལྷགཔ་ཅིག་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རུང་ཁ་ཙ་ཁ་ཉིནམ་ཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་བསོད་ནམས་ཀྱིས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་མི་དེ་གིས་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ད་རེས་ཡང་དགའ་བ་ཚད་མེདཔ་བྱུང་སྟེ་ཡོདཔ་ཨིན་མས། ད་ལྟོ་གི་སྙན་ཞུ་དེ་ད་རེས་ཨོསི་ཊྲེ་ལི་ཡ་ལུ་ཡོད་མི་ང་བཅས་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་བགྲེསཔ་བདེ་སྐྱིད་ཆོས་སྒྲོན་རྡོ་རྗེ་དང་བསོད་ནམས་དཔལ་འབྱོར་དེ་ལས་ཀརྨ་ལེགས་བཤད་ཆོས་འཕེལ་གསུམ་གྱིས་བསྡུ་སྒྲིག་འབད་འབདཝ་ཨིན། གཡུས་ཧཱ་ལས་སྐྱེས་ལོ་42ལང་མི་ཟླ་བ་ཚེ་རིང་འདི་ཁོ་རའི་བཟའ་ཚང་ཚུ་དང་གཅིག་ཁར་ཨོསི་ཊེ་ལི་ཡ་གི་ས་གནས་པརཐ་ལུ་སྡོད་དེ་ལོ་དྲུག་ཡར་སོང་ནུག། ཁོ་ར་པར་འབྲི་མི་མཁས་མཆོག་ཅིག་མེན་རུང་པར་འབྲི་ནི་ལུ་དགའ་ཚོར་སྦོམ་ཡོད་མི་ཅིག་ཨིན་མས། ཏེ་སྤྱི་ལོ་2005ལུ་ཁོ་གིས་མི་དབང་མངའ་བདག་རིན་པོ་ཆེའི་སྐུ་པར་ཅིག་བྲིས་ཡོདཔ་ད་དེ་ལས་ཚུར་སྐུ་པར་དེ་གུ་མི་དབང་མཆོག་གི་སྐུ་མདུན་ལས་ཕྱག་རྟགས་ཞུ་ནིའི་རེ་ཆེ་བསྐྱེདཔ་བསྐྱེད་ས་སྡོད་ནུག། ད་རེས་ལོ་19གི་རྒྱབ་ལས་ཁོ་གི་རེ་བ་དེ་འགྲུབ་ཚུགས་ཏེ་ཡོདཔ་ད་ཁ་ཙ་ཁ་ཉིནམ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བའི་སྐབས་མི་དབང་མངའ་བདག་རིན་པོ་ཆེ་གི་སྐུ་པར་དེ་གུ་ཕྱག་རྟགས་གནང་ནུག། གཟིགས་སྐོར་ལས་རིམ་དེ་མཇུག་བསྡུ་སྟེ་ཉིནམ་དག་པ་ཅིག་སོང་ཡོད་རུང་ཟླ་བ་ཁོ་ར་སྐུ་པར་དེ་གུ་ཕྱག་རྟགས་ཞུ་ཚུགས་ཏེ་ཡོད་མི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་སེམས་དགའ་སྟེ་ཡོདཔ་ཨིན་མས། སེམས་དགའ་ཧི་ལུ་ཞུ་སྟེ་ཏེ་ད་ལྟོ་ཡར་ཕྱི་ནང་སྐུ་པར་ཡར་ཤ་ཤམ་གུ་བཀལ་བཞག་སྟེ་འབད་རུང་ཐེ་ཐེ་ར་འདི་ཞུ་སྟེ་གི་སྦེ་ཏེ་ད་ཅོག་གེ་ཨ་ནི་སྦེ་འབད་དགོཔ་ཐོན་མི་ལགས། ཡོདཔ་ཅིག་ལས་ངེའི་ཨམ་སྲུ་གིས་ང་ད་གི་དྲ་བའི་ནང་ག་དེ་སྦེ་ཡོད་ན་མ་ཤེས་གི་དེ་སྦེ་འབད་འདུག་ལགས། གནམ་མེད་ས་མེད་སེམས་དགའ་ཡི་ལགས། ང་ད་ཕ་འདི་བུ་འདི་མེད་པའི་གི་ཏེ་རང་གི་ཁྱིམ་ནང་གི་ནང་རྟེན་བཟུམ་ཅིག་ལགས། ནང་རྟེན་སྦེ་ཏེ་ད་གནམ་མེད་ས་མེད་ཏེ་ད་འདི་ལུ་ཏེ་ད་བརྩི་མཐོང་དང་གུས་བཀུར་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི་ལགས་ང་བཅས་ར། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་པརཐ་ལས་ལོག་བྱོན་ཞིནམ་ལས་ཚུར་འབྲུགཔ་ཆ་ཁྱབ་སྟོང་ཧང་ཧ་སྦེ་སྡོད་དོ་ཡོད་རུང་མི་དབང་མཆོག་གིས་འབྲུག་མི་ཚུ་ལུ་ཐུགས་ཀྱི་བྱམས་བརྩེ་གནང་མི་དང་ཁོང་ཆ་ཁྱབ་ལཱ་རྩ་འགེངས་ཏེ་འབད་ནི་དང་རིག་པ་དང་ཡོན་ཏན་ཚུ་ལེགས་ཤོམ་སྦེ་སྦྱང་ཞིནམ་ལས་མགྱོགས་པ་ར་འབྲུག་ལུ་ལོག་ཤོག་ཟེར་བའི་བཀའ་སློབ་བཟངམ་གནང་མི་ཚུ་སེམས་ཁར་དྲནམ་དྲན་ས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ་ཏེ་སེམས་ཁར་ཏེ་བཀལ་ཏེ་གི་སྦེ་ཏེ་ལཱ་འབད་ཏེ་ལོག་སྟེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་མངའ་འོག་ལུ་ཏེ་མི་དབང་མངའ་བདག་རིན་པོ་ཆེ་ཏེ་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་ཐང་གོང་ལས་ཡར་ཏེ་གི་སྦེ་ཏེ་ང་བཅས་ར་འཕྲལ་དང་འཕྲལ་ར་ཏེ་མཇལ་ནི་ཡོད་པའི་གི་ཏེ་སྨོན་ལམ་ཕུལ་ནི་ལགས། ད་ཅི་ང་ར་བསམ་པ་ང་རའི་གི་རང་རྐྱང་གི་ཧོངས་ལས་འབད་འབད་རུང་ཏེ་བསམ་པ་རྫོགས་ཤོས་ར་མི་དབང་མངའ་བདག་རིན་པོ་ཆེ་མཇལ་ཏེ་གསུང་གྲོས་ཕུལ་ནི་གི་གོ་སྐབས་ཐོབ་འབད་ནི་འདི་གིས་ད་ནཱ་ལས་ཕར་ཏེ་ད་ཏེ་ནཝ་ཚཝ་མེད་པར་ཏེ་ལཱ་དང་བྱ་བ་ག་ནི་ར་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་བསྐྱེད་བསོད་ནམས་བཟངམ་ལས་བརྟེན་ཏེ་སྦེ་ཏེ་ལེགས་ཤོམ་སྦེ་འགྱོ། གཞུང་རྩ་བ་གསུམ་ལས་ནམ་དགོ་རུང་ཏེ་ཕྱག་ཕྱི་ཞུ་ཚུགས་པའི་གི་ཏེ་བློ་སྟོབས་དང་སེམས་ཤུགས་ང་ར་ལུ་ཐོབ་ཅི་ལགས། མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ཡོངས་གྲགས་ཡོད་མི་ཇི་གུ་ཕེ་མི་ལི་ཟེར་མི་གི་དོན་ལུ་ཡང་མི་དབང་རྒྱལ་བཙུན་རྣམས་དང་མི་དབང་སྲས་སྲོས་ཚུ་མཇལ་ཁ་ཞུ་མི་དང་མི་དབང་མཆོག་གི་སྐུ་མདུན་ལུ་གསུང་གྲོས་ཕུལ་ནིའི་གོ་སྐབས་ཐོབ་མི་དེ་དུས་ནམ་ཡང་བརྗེད་མ་ཚུགས་པའི་དུས་ཚོད་ཅིག་ཨིན་ཟེར་བཤད་ཅི། ལགས་འབྲུག་པའི་མི་རྐྱངམ་ཅིག་མེན་པར་ད་རུང་མི་ཕར་ལས་གཞན་མི་ཀན་ཊི་རི་གི་མི་ཚུ་གིས་གནམ་མེད་ས་མེད་པར་བལྟ་གེ་ཟེར་ཕར་ལས་ནཱ་འགྱོ་དོ། པར་ཏེ་གནམ་མེད་ས་མེད་ང་འདི་ལ་ཀི་མེན་པར་ཕེརེམ་བཟོ་བཞག་ཡི་ག་ག་ལས་པར་འབག་ཤོག་ཟེར་ཁོང་ཚུ་ཡང་སླབ་མས་ལགས། ད་རུང་ཕར་ལས་ནཱ་ཡང་སེམས་ལ་ཀི་མེན་ལགས། His Majesty and ཨ་ཞེ་ང་བཅས་གདོང་ཁ་ལས་ཨ་ནི་སྦེ་ཝོག་འབད་འོང་ཟེར་ཏེ་ཨེགསི་པེཀཊ་འབད་ཡི་ལགས། དེ་འབདཝ་ད་ལུ་ཨ་ནི་བཟུམ་ཨིན་ཊར་ཨེཀ་ཤཱན་ཅིག་འདི་འོང་ཟེར་ཏེ་ཨེགསི་པེཀཊ་མ་འབད་ལགས། ནཱ་སྦེ་ད་ལྟོ་མནོ་བསམ་བཏངམ་ད་སོ་སུ་རི་ཡལ་ལགས། ང་བཅས་ལུ་ཐང་ལགས་ཐང་འདི་ར་ཞུ་དགོ་ལགས། ཧེ་མ་ཁོང་ཆ་ཁྱབ་འབྲུག་ལུ་ཤུལ་ལས་རྐྱངམ་ཅིག་ལོག་ནི་གི་རྩིས་རྐྱབ་ཡོད་རུང་མི་དབང་མངའ་བདག་རིན་པོ་ཆེ་གི་གསུང་བཤད་དང་བཀའ་སློབ་ཚུ་ཉན་ཞིནམ་ལས་ཁོང་ཡང་མགྱོགས་པ་ར་འབྲུག་ལུ་ལོག་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་ཟླ་བ་དང་ཇི་གུ་གི་བཟའ་ཚང་ཚུ་བཟུམ་སྦེ་པརཐ་ལུ་སྡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ཁོང་འབད་སར་བྱོན་གནང་མི་ལུ་བཀའ་དྲིན་དགའ་ཚོར་ཞུཝ་མ་ཚད་སེམས་ཁ་ལུ་ཡང་དགའ་བ་ཚད་མེད་སྦེ་བྱུང་སྟེ་ར་ཡོདཔ་ཨིན་མས། ནཱ་ལུ་བྱོན་མི་གི་ཉིནམ་ལས་ར་འགོ་བཙུགས་ཏེ་གིས་ད་ཕམ་ཁྱིམ་ནང་ལུ་འོང་དོ་བཟུམ་ར་ང་བཅས་ནཱ་སྡོད་པའི་སེམས་ར་བག་ཆགས་ཐོག་ཐོག་སྦེ་གནམ་མེད་ས་མེད་སེམས་ཁ་ལུ་སྤྲོ་བ་དང་ཚོར་སྣང་ར་མ་འདྲཝ་ཅིག་ར་བྱུང་ཡི་ལགས། གནམ་མེད་ས་མེད་སེམས། མངའ་བདག་རིན་པོ་ཆེ་རྒྱལ་ཁབ་ཀྱི་ཕྱག་ལཱ་ལེ་ཤ་ཅིག་ཡོད་དེ་འབད་འབད་རུང་ང་བཅས་ནཱ་ཨོསི་ཊེ་ལི་ཡ་ལུ་འབྲུག་པའི་མི་སེར་ཕྱད་པར་བྱོན་མི་འདི་གཞན་དང་མ་འདྲ་བའི་གི་ཐུགས་ཀྱི་བརྩེ་བ་ཅིག་ཨིན་པས་ཟེར། ཏེ་འཕྲལ་འཕྲལ་འདི་མིག་ཏོ་ནང་ལས་མིག་ཆུ་ཤོར་མི་རང་ཅིག་སྦེ་སྡོདཔ་ད་ལུ་ཏེ་སེམས་ཀྱི་འཁྲུལ་བ་འདི་ཏེ་ཕྱི་ཁ་གི་མིག་གིས་མི་མཐོང་མས། ཏེ་ནང་ན་ལས་སེམས་ཀྱི་འཁྲུལ་བ་དགའ་བ་གཉིས་ཆ་ར་ལངས་ཏེ་ཡོད་ཟེར། པརཐ་ལས་བདེ་སྐྱིད་ཆོས་སྒྲོན་རྡོ་རྗེ་དང་བསོད་ནམས་དཔལ་འབྱོར་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་སི་ནོ་མེན་རེསི་བང་རྒྱུག་ལས་རིམ་ཉིནམ་བཞི་པ་འདི་དྲོ་པ་ཆུ་ཚོད་6ལུ་དགེ་བཤེས་སྒོམ་ལས་འགོ་བཙུགས་ཀི་ལོ་མི་ཊར་36བརྒྱུད་དེ་བཞག་སྟེ་རྒྱུག་ལས་ཚོགས་ས་ལུ་སྡོདཔ་ཨིན་མས། བང་རྒྱུག་མི་ཕོ་སྐྱེས་ཚུ་གི་གྲས་ལས་འབྲུག་ལས་བཀྲ་ཤིས་ནོར་བུ་གིས་རྒྱུག་ལས་ཚོགས་ཚུན་ཚོད་དུས་ཡུན་ཆུ་ཚོད་6དང་སྐར་མ་17སྐར་ཆ་55འགོར་ཡོདཔ་ད་ཁོ་གི་རྒྱབ་ལས་ར་སངས་རྒྱས་དབང་ཕྱུག་ལྷོད་ཡོདཔ་ཨིན་མས། དེ་ལས་རྒྱུག་ལས་ཚོགས་ལུ་ལྷོད་མི་གསུམ་པ་འདི་ཨ་མེ་རི་ཀ་ལས་ཨིན་མི་ཀོ་ཊི་ལིན་ཨིན་མས། ཨམ་སྲུ་ཚུ་གི་གྲས་ལས་རྒྱུག་ལས་ཚོགས་ལུ་ཧེ་མ་ལྷོད་མི་འདི་འབྲུག་པའི་གི་བང་རྒྱུག་མི་པདྨ་ཆོས་སྐྱིད་ཨིནམ་ད་མོ་གིས་དུས་ཡུན་ཆུ་ཚོད་7དང་སྐར་མ་10སྐར་ཆ་38འགོར་ནུག། མོ་གི་ཤུལ་ལས་ར་དུས་ཡུན་སྐར་མ་གཅིག་ཡང་མ་ལངམ་ལས་འཇར་མ་ནི་ལས་ཨིན་མི་རོ་ས་ན་ལྷོད་ཡོདཔ་ད་ མཇུག་ལས་ཚོགས་ལུ་ལྷོད་མི་གསུམ་པ་དེ་འབྲུག་ལས་ཀརྨ་དབྱངས་སྒྲོན་ཨིན་མས། འབྲུག་བཱསི་ཀེཊ་བོལ་ཚོགས་པ་དང་NBA Cares ཟེར་མི་ཚོགས་པ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་བཱསི་ཀེཊ་བོལ་གྱི་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་མི་དེ་ད་རེས་མཇུག་བསྡུ་ཡི། NBA Cares ཚོགས་པ་དེ་ཧེ་མ་གི་བཱསི་ཀེཊ་བོལ་རྩེད་འགྲན་པ་ཇེ་སོན་ཀོ་ལིནསི་གིས་འགོ་ཁྲིད་འབད་ཡོདཔ་ད་ཏེ་དེ་གིས་NBA གི་རྩེད་འགྲན་པ་ཚུ་མི་སྡེ་ཁག་དང་གཅིག་ཁར་འབྲེལ་བ་བཟོཝ་ཨིན་མས། སློབ་སྦྱོང་ལས་རིམ་དེ་ནང་ལུ་སྐྱེས་ལོ་8ལས་19གི་བར་ན་འབད་མི་ན་གཞོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། Nets have had some answers for him on the defensive side. Well, they've been focused. ཡུ་ཨེསི་ལས་ཨིན་མི་NBA གི་ཧེ་མའི་བཱསི་ཀེཊ་བོལ་རྩེད་འགྲན་པ་ཇེ་སོན་ཀོ་ལིནསི་གིས་ལོ་13གྱི་རིང་NBA གི་འགྲན་བསྡུར་ཚུ་ནང་རྩེད་ཡོདཔ་མ་ཚད་བཱསི་ཀེཊ་བོལ་གྱི་རྩེདམོ་ནང་མཁས་དྲགས་ཅིག་སྦེ་ཆ་བཞགཔ་ཨིན་མས། ཁོ་གིས་བྲུག་ལིན་ནེཊསི་དང་བོསི་ཊོན་སེལ་ཊིཀསི་དེ་ལས་ཨེཊ་ལན་ཊ་ཧོཀསི་དང་ཝ་ཤིང་ཊོན་ཝི་ཛཱཌསི་ཟེར་མི་སྡེ་ཚན་ཚུ་ནང་རྩེད་ཡོདཔ་ཨིན་མས། ཇེ་སོན་གྱིས་ད་རེས་ཁོ་རའི་ཉམས་མྱོང་དང་རིག་རྩལ་ཚུ་འབྲུག་ལུ་སྤེལ་དོ་ཡོདཔ་ད་ཉིནམ་གཉིས་ཀྱི་སློབ་སྦྱོང་ལས་རིམ་དེ་ནང་བཱསི་ཀེཊ་བོལ་ལུ་དང་སྣང་ཡོད་མི་ན་གཞོན་80ལྷགཔ་ཅིག་གིས་ཁོ་ལས་རིག་རྩལ་ཚུ་ལྷབ་ནིའི་གོ་སྐབས་ཐོབ་ནུག། This is something that we need to do more of. Not just with the NBA. ང་གིས་འབད་བ་ཅིན་ཨ་ལུ་ག་ར་གིས་བཱསི་ཀེཊ་བོལ་གྱི་སྐོར་ལས་ལྷབ་སྟེ་རྩེདམོ་འདི་ལུ་དང་སྣང་བསྐྱེད་པའི་རེ་བ་ཨིན། ཤུལ་ལས་NBA གི་རྩེད་འགྲན་པ་དང་ཡང་ཅིན་WNBA གི་རྩེད་འགྲན་པ་ཚུ་ཡང་འབྲུག་ལུ་འོང་ཞིནམ་ལས་ན་གཞོན་ཚུ་ལུ་སློབ་སྦྱོང་བྱིན་པའི་རེ་བ་ཡོད། Communication with an exchange of ideas, exchange of cultures. With your right, I want you to do 10 dribbles with your right. With your left hand, you're out. ཁོ་གིས་ཤུལ་ལས་ཡང་འབྲུག་པའི་ན་གཞོན་ཚུ་དང་ཆ་མཉམ་འབྲེལ་གྱི་ལས་རིམ་ཚུ་འགོ་བཙུགས་ནི་གི་ལཱ་འགོ་བརྩམ་དོ་ཡོདཔ་ཨིན་མས། ཏེ་སློབ་སྦྱོང་ནང་གྲལ་ཁར་གཏོགས་མི་ཚུ་གིས་ཡང་ཁོང་ཆ་ཁྱབ་ཇེ་སོན་དང་ཕྱད་དེ་བཱསི་ཀེཊ་བོལ་གྱི་རིག་རྩལ་ཚུ་ཡར་དྲག་གཏང་ནི་གི་གོ་སྐབས་ཐོབ་ཡོདཔ་ལས་དགའ་ཚོར་སྦོམ་ཡོད་ཟེར་བཤད་ཅི། ཁོ་གི་ཁ་ཐུག་ལས་འབད་བ་ཅིན་གེམ་ནོ་ལེཇ་ཧ་ལམ་བྱིན་དེས་ལགས། ཏེ་གེམ་ནང་ག་དེ་སྦེ་རྩེ་ག་དེ་སྦེ་པཱསི་འབད་ནི་ཨིན་ན་ག་དེ་སྦེ་ཤུཊ་འབད་ནི་ཨིན་ན་ནམ་པཱསི་སྤྲོད་དགོ་ཨ་ནི་དེ་ཚུ་གི་སྐོར་ལས་སྟོན་ཡི་ལགས་ད་རེས། ལས་རིམ་དེ་གི་དམིགས་ཡུལ་གཙོ་བོ་ཅིག་འབྲུག་པའི་ན་གཞོན་རིག་རྩལ་ཡོད་མི་ཚུ་NBA Cares ཟེར་མི་ཚོགས་པ་དང་ཆ་འབྲེལ་བ་བཟོ་ཞིནམ་ལས་སྦྱོང་བརྡར་དང་སློབ་སྟོན་གྱི་གོ་སྐབས་ཚུ་བཟོ་ཐབས་ལུ་ཨིན་མས། བཱསི་ཀེཊ་བོལ་ཕེ་ཌེ་རེ་ཤཱན་གྱི་ཁ་ཐུག་ལས་འདི་ཨ་ནི་བཟུམ་འཆར་གཞི་བརྩམ་ནི་གི་རེ་བ་སྦོམ་ཡོད། ཏེ་ཨ་ནི་འབད་ནི་ང་བཅས་ཀྱིས་ད་NBA Cares ཅིག་ཁར་ག་དེ་སྦེ་མཐུན་ལམ་བཟོ་ཚུགས་ག་ཟེར་ཨ་ནི། འབྲུག་བཱསི་ཀེཊ་བོལ་ཚོགས་པ་གིས་བཀོད་མི་ནང་ད་རེས་ཀྱི་སློབ་སྦྱོང་ལས་རིམ་ནང་ཁྱད་རིག་ཅན་གྱི་བཱསི་ཀེཊ་བོལ་རྩེད་མི་ཅིག་ཐོབ་ཡོདཔ་ལས་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་ཚོགས་པ་དེ་གིས་ཤུལ་ལས་ཡང་དེ་བཟུམ་མའི་སློབ་སྦྱོང་ལས་རིམ་ཚུ་རྒྱལ་ཁབ་ཀྱི་ས་གནས་གཞན་ཁར་ལུ་འགོ་འདྲེན་འཐབ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་མི་སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ཡོད་མི་ནང་ལུ་གྲུབ་འབྲས་ལེགས་ཤོམ་ཐོན་ཡོད་རུང་ད་རེས་མཐའ་དཔྱད་འགྲན་བསྡུར་འོག་མའི་ནང་བང་ལ་དེཤ་ལས་ཕམ་སོཔ་ཨིན། དེ་ཡང་བང་ལ་དེཤ་གིས་གོལ་བདུན་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སྲི་ལང་ཀ་དང་མཱལ་དིབས་ལས་རྒྱལ་ཡོདཔ་ད་བལ་པོ་དང་གཅིག་ཁར་གཅིག་གིས་གཅིག་ལུ་གོལ་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པར་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན། བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འགོ་འདྲེན་འཐབ་མི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་སྲི་ལང་ཀ་དང་མཱལ་དིབས་དེ་བཟུམ་སྦེ་པ་ཀི་སི་ཐན་ཚུ་དང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། དེ་བཟུམ་སྦེ་རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡ་རྐང་རྩེད་ཚོགས་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་དེ་བྷ་རེན་ལས་ཕམ་ཡོདཔ་ཨིན། དེ་ཡང་བྷ་རེན་གྱིས་གོལ་གཅིག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་ཨིན་རུང་སྡེ་ཚན་གཉིས་ཆ་ར་གིས་ཤུལ་མ་གི་སྐོར་ཐེངས་ཀྱི་རྩེད་འགྲན་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་རྒྱ་ནག་དང་སའུཐ་ཀོ་རི་ཡ་བཟུམ་གྱི་སྡེ་ཚན་དྲག་ཤོས་ཚུ་དང་གཅིག་ཁར་ཚུད་དེ་ཡོདཔ་ལས་ད་ལྟོ་ཚུན་ཚོད་མཱལ་དིབས་དང་གཅིག་ཁར་གོལ་གཉིས་གཉིས་འདྲན་འདྲ་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་མི་དེ་མ་གཏོགས་གཞན་མི་རྩེད་འགྲན་ཚུ་ནང་ལུ་ཕམ་སོཔ་ཨིན་མས། དེ་དང་གཅིག་ཁར་འབྲུག་པའི་སྡེ་ཚན་དེ་སྡེ་ཚན་ག་པའི་ནང་ལུ་སའུཐ་ཀོ་རི་ཡ་དང་མཱལ་དིབས་དེ་ལས་བྷ་རེན་དང་རྒྱ་ནག་གི་སྡེ་ཚན་ཚུ་དང་གཅིག་ཁར་ཚུད་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཉལ་ཁྲི་200 འབད་མི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་སྐྱོན་བརྗོད་བསྐྱར་གསོ་ལྟེ་བ་ཅིག་ཤུལ་མ་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་ཨིན་མས། ཁ་ཙ་ཁ་ཉིནམ་ཅིག་ཁར་མི་དབང་སྐུ་འཁོར་རྣམས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་མི་དེ་གིས་ད་ལྟོ་ཡང་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་དགའ་བོ་ཚད་མེདཔ་བྱུང་སྟེ་ཡོདཔ་ཨིན་མས། བལ་པོ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་རེས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་བང་ལ་དེཤ་ལས་ཕམ་སོ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཤར་ལྷོ་ཁ་ཐུག་གི་ཏེ་ས་གནས་ཁག་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་སྡེབ་ཆ་གུ་གཡང་ལེན་རྐྱབ་ནི་དང་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་འོང་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ངན་སྤྱོད་ཀྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་druksitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་འཛིན་ལ་ཁའི་དགའ་སྟོན་ཐེངས་བཞི་པའི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་ཡེ་ཤེས་ཀྱི་ངོ་བོ་བདག་གིས་རྗེ་བཙུན་དཔལ་ལྡན་བླ་མ་རྣམས་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་དཔལ་ལྡན་མེ་ཏོག་སྤོས་དང་གཞན་ཡང་ཡུལ་ཕྱོགས་འདི་ཉིད་ལ་གནས་པ་ལ་སོགས་ཐ་མ་ཚེ་འདི་གི་འགྲོ་བ་རིགས་དྲུག་སྐྱེ་གནས་གནས་པ་བཞི་སྟེ་སེམས་ཅན་ཐམས་ཅད་ཀྱི་ཞལ་དུ་དཔལ་ལྡན་མེ་སྤོས་དང་ད་རེས་གཟའ་སྐར་བཟང་པོའི་ཉིནམ་ལུ་རྒྱལ་འཛིན་ལ་ཁའི་དགའ་སྟོན་ཐེངས་བཞི་པ་ནང་འབྲུག་མི་སྤྱི་མཐུན་བསོད་ནམས་ལས་གྲུབ་པའི་འཁྲུངས་མི་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་འབྲུག་གི་མི་རྗེ་བློན་ཆེན་མཆོག་གིས་དབུ་གཙོས་པའི་གི་མི་རྗེ་ཞབས་ཏོག་བློན་པོ་གཞུང་གི་དཔོན་ཁག་གཞན་ཆེ་མཐོའི་དཔོན་ཁག་དང་རྒྱལ་ཁབ་ཕྱི་ནང་གཉིས་ཀྱི་སྐུ་མགྲོན་ཡོངས་བཅའ་མར་གཏོགས་མི་ག་ར་ལུ་མགར་ས་རྫོང་ཁག་བདག་སྐྱོང་མགར་ས་རབ་སྡེ་ཞི་གཡོག་དམངས་ལྷག་པར་དུ་མི་སྡེ་འགོ་ཁྲིདཔ་དང་མི་སེར་ཡོངས་ཀྱི་ཁ་ཐུག་ལས་རྫོང་བདག་ང་ར་གིས་ཧིང་གི་གཏིང་ལས་ར་དགའ་སྟོན་འདི་ནང་ལུ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ལ་གོང་གསུམ་གྱི་མི་སེར་ག་ར་གི་ངོ་ཚབ་སྦེ་ལ་ལུ་ནང་ལས་རྒཔོ་ལ་ལུ་ནང་ལས་ཁྲི་འཛིན་འདི་ཚུ་ག་ར་ཡོད་པའི་ནང་ལས་དུས་ཅི་འདི་ང་བཅས་ར་ལ་གོང་གསུམ་གྱི་མི་སེར་གྱི་འཐུས་མི་གི་ངོ་ཚབ་སྦེ་དོ་རུང་ང་བཅས་ར་གི་ལཱ་གཡོག་བློན་པོ་ཡང་བཞུགས་ཏེ་ཡོད་ཟེར་ཞུ་ནི། ཞབས་ཏོག་བློན་པོ་ཡང་བཞུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་ག་ར་གིས་མཁྱེན་ཚུགས་ཡོདཔ་བཟུམ་སྦེ་ང་བཅས་ར་གི་ཞབས་ཏོག་བློན་པོ་ཕར་སག་སྟེང་དང་མེ་རག་གི་མི་སེར་ཅིག་སྦེ་ད་རིས་ཡར་ལྷན་རྒྱས་གཞུང་ཚོགས་ནང་ལུ་ཞབས་ཏོག་བློན་པོ་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ཏེ་ཁོ་ར་གནམ་མེད་ས་མེད་ཐུགས་ས་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་རིས་ནཱ་འདི་ཏེ་ང་གིས་ན་ཧིང་གཞེས་ཧིང་ཞུ་དོ་བཟུམ་སྦེ་ཨིན། ང་བཅས་ར་མགར་ས་རྫོང་ཁག་གི་འཐུས་མི་ཁྱེད་ར་ནཱ་གི་བུ་ཚུ་ཅིག་སྦེ་ཏེ་དེ་ནང་ཚུད་ལས་ཏེ་དུས་ཅི་གཞུང་གི་ཏེ་ང་བཅས་ར་ཚོགས་སྡེ་ནང་གི་འཐུས་མི་ཏེ་ནཱ་ལ་ཡ་གི་མི་སེར་ཅིག་སྦེ་འབདཝ་ད་ཏེ་ད་རིས་གནམ་མེད་ས་མེད་ཏེ་ག་ར་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཚོར་ནུག་ཟེར་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་འབད་རུང་ལཱ་ག་ཅི་འབད་རུང་ང་བཅས་ར་ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་དགོ་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ནི་རེ་བ་ཟེར་ཞུ་ནི། དེ་བཟུམ་སྦེ་ད་བྱོན་གནང་མི་འདི་ཚུ་ག་ར་གིས་ཏེ་མདའ་ཐེབས་པ་མདའ་མདུང་ཐེབས་པ་མདུང་ཟེར་སླབ་དོ་བཟུམ་སྦེ་ག་ར་གིས་ཏེ་འགན་ཁུར་འདི་ཚུ་ག་ར་ཤོ་སྙོམས་སྦེ་འབག་སྟེ་གིས་སྦེ་ཏེ་ང་བཅས་རའི་གཞུང་གི་ཕར་ལས་བྱོན་མི་གི་མགྱོནམ་ཁྱེད་རའི་ནཱ་གི་རྒེད་འོག་འགོ་ཁྲིདཔ་གིས་དབུ་གཙོས་པའི་མི་སེར་ག་ར་གིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་གནངམ་ལས་བརྟེན་ང་བཅས་ཕྱི་ཁ་ལས་འོང་མི་འདི་ཚུ་ཡང་གནམ་མེད་ས་མེད་སེམས་དགའ་སུ་ཅིག་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ང་བཅས་ར་རྒྱལ་ཁབ་འབྲུགཔ་མེན་མི་གི་རྒྱལ་ཁབ་གཞན་ཁ་ལས་ང་བཅས་རའི་གི་གཞུང་གི་མགྱོནམ་སྦེ་ལེ་ཤ་ཡོད། མགར་ས་རྫོང་ཁག་གི་མགྱོནམ་སྦེ་ཡོད། ཏེ་ལྟ་བཤལ་ལས་ལེ་ཤ་ཡོདཔ་འབདཝ་ད་ལུ་དེ་ཚུ་ལུ་ཕྱག་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་གནས་བབ་མགྱོན་བབ་ཀྱི་ཐ་དམ་ཚིག་བཞག་དགོ་ཟེར་ཞུ་ནི་སྦེ་ཨིན། ད་རིས་ང་ཡང་ནཱ་ལུ་ཏེ་ལ་ཡ་ལུ་ཨ་ནི་བཟུམ་མའི་གི་ཏེ་ད་རུང་དུས་སྟོན་ནང་ལུ་ད་རིས་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་ང་ར་རྒས་གཞོན་ཡང་ཀོ་ཡང་ཅིག་ལྷོད་སོ་ཡི། ཏེ་རང་གི་ནཱ་ལྷོདཔ་མནོ་བཏང་ར་མ་བཏང་ལགས། ཏེ་ཧེ་མ་ལས་ལ་ཡ་ལ་ཡ་ཟེར་མནོཝ་ཅིག་གོ་མ་གཏོགས་ཅིག་ལས་ཏེ་ད་ང་ར་ནཱ་ཕི་ལིམ་ནང་འབད་རུང་ད་ལྟོ་བཅའ་མར་གཏོགས་ཏེ་གནམ་མེད་ས་མེད་མ་འགྱོ་ལགས། ཏེ་དང་པ་ཅིག་ང་བཅས་ར་ཏེ་འབྲུག་མངའ་བདག་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་གནང་མ་དངུལ་གནང་སྟེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་དང་པ་ར་ནཱ་ལྷོད་ཚུགས་མི་འདི་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ད་ལས་ཕར་འབད་རུང་ཡང་ཏེ་ད་ག་ཏེ་བཀའ་གནངམ་ཅིག་ཕྱག་ཞུ་ནི་སྦེ་ར་ཏེ་ང་བཅས་ར་གནམ་མེད་ས་མེད་དཔའ་ཉམས་སྐྱེས་ཏེ་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ཏེ་ད་རིས་ད་ཨ་ནི་སྦེ་ནཱ་ལ་ཡ་ལུ་ལྷོད་པའི་སྒང་ལས་ཏེ་ད་མར་ལས་དཀའ་ངལ་འདི་ལམ་འདི་འོངམ་ད་སྦེ་ཨ་ཙི་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཏེ་ནཱ་ལྷོད་པའི་སྒང་ལས་ལ་ཡ་གི་གཡུས་འདི་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཏེ་རུང་ད་ང་བཅས་ར་གི་ཕི་ལིམ་ནང་གི་ད་སྐད་གྲགས་ཀྱི་ལོ་ཟེར་ཏེ་ད་སླབ་མི་སྨོ་ལགས། ད་ཕོ་འཁྲབ་རྩེད་མོ་འཁྲབ་རྩེད་འདི་ཚུ་ལུ་འདི་ག་ཅི་ཏེ་རུང་དང་སྣང་མི་སྐྱེ་ནི་ལགས། ང་བཅས་འདི་ནང་བཅའ་མར་གཏོགས་མི་ཨའི་དང་ཨ་པ་འདི་ཚུ་ལས་གནམ་མེད་ས་མེད་ཁོང་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་ང་བཅས་ལུ་གནམ་མེད་ས་མེད་ཏེ་གནམ་མེད་ས་མེད་དགའཝ་མས་ཟེར་ཞུ་ནི་ལགས། ཏེ་ད་ཕར་ཏེ་པར་ཅིག་ཨིན་རུང་བཏབ་གེ་ཟེར་ཏེ་ཨ་ནི་བཟུམ་འབདཝ་མས། ཏེ་རུང་ནཱ་ཨ་ནི་སྦེ་བལྟ་བའི་སྒང་ལས་ཁོང་ར་ནཱ་ལུ་གྱོན་ཆས་འདི་ཚུ་ཡང་རུང་ཁོང་ར་གི་ཏེ་ཧེ་མ་གི་ལམ་སྲོལ་འདི་ཚུ་ཉམས་ར་མ་ཉམས་མ་ཏེ་སྒྲིག་ལམ་ག་ཅི་ར་འབད་རུང་རུང་གནམ་མེད་ས་མེད་ཚུལ་དང་ལྡན་ཏོག་ཏོ་སྦེ་འདུག་ལགས། ཁོང་ར་གི་ནཱ་གི་ལམ་ལུགས་སྲོལ་འདི་ཚུ་ཏེ་རུང་ཆུང་ཀུ་ཅིག་ར་ཏེ་མ་འགྱུར་བར་འདུག་ཟེར་ཞུ་ནི་ལགས། ཏེ་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཏེ་ད་ནམ་ཡང་མི་བརྗེད་ཟེར་ཞུ་ནི་ལགས། སེམས་ཏེ་གནམ་མེད་ས་མེད་ཏེ་དཔའ་ཉམས་བྱུང་ཡི་ཟེར་ཞུ་ནི་ལགས། སྤྲོ་བ་གནམ་མེད་ས་མེད་འོང་ཡི་ཟེར་ཞུ་དོ་ལགས། ད་ལ་ཁའི་དགའ་སྟོན་ཐེངས་བཞི་པ་འདི་ནང་ལུ་ལྷོད་དེ་གིས་སྦེ་ཏེ་གནམ་མེད་ས་མེད་ཏེ་ད་སྤྲོ་བ་དང་ཏེ་དཔའ་ཉམས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་ཡང་ཏེ་ད་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ད་འབྲུག་རྒྱལ་ཁབ་ཀྱི་ཏེ་དཔའ་ཉམས་ཟེར་རུང་ཅིག་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ལ་གོང་གསུམ་ནང་ལུ་བཞུགས་པའི་གི་ཏེ་ད་ལམ་ལུགས་སྲོལ་སྲོལ་འདི་ཚུ་ཏེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་སྲོལ་བཟང་པོ་འདི་ཚུ་ཏེ་ང་བཅས་ཀྱིས་ཏེ་ནཱ་ལུ་ཏེ་ད་བལྟ་སྟེ་གིས་སྦེ་འབདཝ་ད་ལུ་ཏེ་ད་ཧེ་མ་ལས་མ་མཐོང་མི་གི་ཏེ་ད་ང་བཅས་ར་རྒྱན་ཆ་ལས་ར་འབད་དེ་གིས་འབད་རུང་འདྲ། གླུ་སླབ་ཐངས་ཅིག་ལས་འབད་དེ་གིས་འབད་རུང་འདྲ། དེ་ནང་ལུ་ལས་རིམ་ལས་ར་འབད་དེ་གིས་འབད་ས་ཅིག་རུང་ཏེ་ད་གནམ་མེད་ས་མེད་ཏེ་ད་སྤྲོ་བ་ཆེ་ཏོག་ཏོ་སྦེ་ཏེ་དེ་ནང་ལུ་ཏེ་ད་ཕུལ་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ངེ་གི་ཁ་ཐུག་ལས་ཏེ་ད་སང་ཕོད་ལས་འབད་རུང་ཏེ་ང་ར་དེ་ནང་ལུ་ཏེ་ད་འོང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་ད་ནཱ་ང་བཅས་རྒྱལ་བཙུན་ཏེ་ལ་ཁའི་དགའ་སྟོན་འདི་ནང་ལུ་ཏེ་ད་མ་བྱོན་མི་ཡོད་པ་ཅིན་ཏེ་ད་སང་ཕོད་ལས་ཏེ་དུས་ཚོད་ཅིག་བཏོན་ཏེ་གིས་སྦེ་བྱོན་པ་ཅིན་འདི་ནང་ལུ་ཏེ་ད་ཡོན་ཏན་གསརཔ་འདི་ནང་ལུ་ཏེ་ད་རང་ལུ་དགོ་པའི་གི་ཏེ་ད་ནཱ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་ར་ཧ་གོ་ཚུགས་པས། ཏེ་ག་ར་ཏེ་ད་དུས་ཚོད་རེ་ཡོད་པས་འབད་བ་ཅིན་ཏེ་ད་སང་ཕོད་ཏེ་ད་རྒྱལ་བཙུན་ལ་ཁའི་དགའ་སྟོན་འདི་ནང་ལུ་ཏེ་ད་བྱོན་ཏེ་གིས་སྦེ་ཏེ་བཀའ་དྲིན་བསྐྱང་ཟེར་ཞུ་ནི་ཨིན་ལགས། གཅིག་གཉིས་གསུམ་གསུམ་དང་གཡས་ལས་བརྒྱུད། གཅིག་གཉིས་གསུམ་གསུམ་དང་གཡས་ལས་བརྒྱུད། བརྒྱུད་ས་ཡར་ལ་བརྒྱུད་བརྒྱུད་བརྒྱུད། ཁྱོད་ཡང་ཕར་ལས་མ་བཞག་ཅིག། ང་ཡང་ནཱ་ལས་མི་བཞག་གོ། བཞག་ལོ་བཞག་ལོ་ག་ཡོད་པ། མ་བཞག་གདོང་ལས་མཐུ་ཆེ་གེ། སོ་ཡི་པ་ཞིག་ཆེ་རུ་ཆེ། ཉེ་བའི་དུས་ཤིག་ཅ་རུ་ཅ། ནཱ་ལུ་འོང་སྟེ་གིས་ད་ལ་ཡ་བཟུམ་ཅིག་གི་རྒྱན་ཆས་འདི་ཚུ་ཏེ་ང་བཅས་ཀྱིས་གནམ་མེད་ས་མེད་མིག་ཁ་ལུ་མཛེས་ཏོག་ཏོ་འདུག་སྨོ་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་མིག་ཏོ་གིས་བལྟ་ནི་ཐོབ་སྟེ་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་དོ་རུང་ཕྱི་ཁ་གི་ཏེ་མི་འདི་ཚུ་ཡང་ནཱ་འོང་སྟེ་གིས་ཏེ་ནཱ་ལ་ཡ་གི་མི་འདི་ཚུ་དང་དེ་ལས་ང་བཅས་ཐིམ་ཕུག་སྤ་རོ་ཧཱ་ས་གནས་མ་འདྲཝ་ལེ་ཤ་གིས་ནཱ་འོང་སྟེ་གིས་ག་ར་གཅིག་ཁར་འཛོམས་ཏེ་གིས་ཏེ་གཅིག་གིས་གཅིག་གི་ངོ་ཤེས་མཐུན་ཤེས་བཟོ་སྟེ་གིས་ཏེ་ཆ་རོགས་འགྱོ་སྟེ་གིས་ཏེ་ཧེང་སྐལ་ར་ཏེ་ང་བཅས་ད་འདི་བཟུམ་དགའ་སྟོན་ནང་ལུ་ཏེ་བཅའ་མར་གཏོགས་ནི་ལུ་གནམ་མེད་ས་མེད་སྤྲོ་བ་ཧེང་སྐལ་སྦེ་ར་སྐྱེ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་འདི་ནང་ལུ་ཕྱི་ཁ་གི་མི་འདི་ཚུ་ཕྱི་གླིངཔ་འདི་ཚུ་ལེ་ཤ་ཅིག་ར་འོངམ་མས་སྨོ་ལགས། ཏེ་ཨ་ནི་འོངམ་ད་ལུ་ད་ཁོང་གིས་ལོག་སྟེ་ཕར་ཁོང་ར་གི་རྒྱལ་ཁབ་ནང་འགྱོ་སྟེ་གིས་ཝའི་ཏེ་དགའ་སྟོན་ཨ་ནི་བཟུམ་ཅིག་འབྲུག་རྒྱལ་ཁབ་ནང་ལུ་འདུག་ཟེར་སླབ་ཅི། འབྲུག་གི་མིང་འདི་ཕར་ཕྱི་ཁར་འགྱོཝ་ད་ལུ་ཏེ་ཧེང་སྐལ་ར་མགྱོནམ་འདི་ཚུ་ཏེ་མང་ཤོས་ཅིག་ང་བཅས་འབྲུག་རྒྱལ་ཁབ་ནང་འོང་ནི་གི་ཏེ་སྤྲོ་བ་དང་དང་འདོད་བསྐྱེད་དེ་གིས་ང་བཅས་ཀྱི་འབྲུག་རྒྱལ་ཁབ་ལུ་མགྱོནམ་ཡང་མང་ཤོས་ཅིག་སྦེ་ར་ཏེ་བྱོན་ནི་གི་ཏེ་གནམ་མེད་ས་མེད་ར་གོ་སྐབས་འདུག་ཟེར་ཞུ་ནི་ལགས། གཞི་གསུམ། བརྒྱ་ཆ་གསུམ་བསྐྱར་གསོ་འབད་ཚར་ཡི་ཟེར་ཞུ་ནི་ལགས། ཨ་ནཱ་ལས་ཁོང་མི་མང་གསུམ་གྱིས་ད་རིས་ནཱ་ལུ་འགྲན་བསྡུར་འབད་ནི་ཨིན་ཟེར་ཞུ་ནི། ད་འབདན་ང་བཅས་ཀྱི་ལས་རིམ་འདི་འགོ་བཙུགས་ནི། དེ་འབདཝ་ད་ལུ་ང་བཅས་ཀྱི་ད་ཉ་རྒྱས་དང་མི་ག་ར་སླབ་ཟེར་ག་ལས་ཉ་རྒྱས་ག་ཏེ་ཨིན་ན་མི་ཤེས་པས། ཉ་རྒྱས་གསུམ་གྱིས་ལགཔ་ཡར་ཚར་གཅིག་འཐུ་བས་ལགས། ཧ་ལས་ཚེ་རིང་དབང་མོ་ལགཔ་ཡར་ཚར་གཅིག་འཐུ་ཤིག་ལགས། ཚེ་རིང་དབང་མོ། ལགཔ་གཉིས་ཆ་ར་ཚར་གཅིག་ཡར་ནཱ་བྱོན་ཤིག། ཨ་ནཱ་བྱོན་ཤིག་ལགས། དེ་ལས་གཟིམ་སོང་ཡར་བྱོན་ཤིག། ཨ་ནཱ་བྱོན་ཤིག་ཚར་གཅིག། ཚེ་རིང་དབང་མོ་ལགས། ཚེ་རིང་དབང་མོ་འདི་ཨ་ནི་ཨིན་ལགས། ཧ་རྫོང་ཁ་ནང་ལས་ཚེ་རིང་དབང་མོ་ལགཔ་ཡར་ཚར་གཅིག་འཐུ་ཤིག་ལགས། རྒྱབ་སྐྱོར་རྒྱབ་སྐྱོར་ལགས། ག་ར་གིས། ཡ་གི། ལགས་སོ། ཚེ་རིང་དབང་མོ་ཧ་བྱོན་ཤིག་ལགས། དེ་དང་དེ་ལ་ཡ་ལས་ཀི་ལི་པེ་ཏེ། ལ་ཡ་ལས་ཀི་ལི་པེ་ཏེ་ལགས། ཀི་ལི་པེ་ཏེ་ཨ་ནཱ་བྱོན་ཤིག། ག་ར་གདོང་ཁར་ཚར་གཅིག་ལགས། ལགས་སོ། ལ་ཡ་གི། ལ་ཡ་གི། ག་ར་གཅིག་ཁར་ལགས། ལ་ཡ་གི། དེ་ལས་གང་མོ་ཟེར་བ་ཅིན་བཀྲ་ཤིས་སྒང་ལས་ཡོན་ཏན་སྒྲོལ་མ་ནཱ་བྱོན་ཤིག་ལགས། བཀྲ་ཤིས་སྒང་ལས། མེ་རག་སག་སྟེང་ལས་ལགས། ཨ་ནི་ང་བཅས་བཀྲ་ཤིས་སྒང་ཉ་རྒྱས། ལ་ཡ་གི། ལ་ཡ་གི། ལགས་སོ། ད་འབདན་ང་བཅས་འགོ་བཙུགས་ནི་མས་ལགས། ཊིམ་འདི་སྤྱི་ཚེས་25། སྤྱི་ཚེས་40། དེ་ལས་སྤྱི་ཚེས་50་ཡོད་ལགས། ཨ་ནི་འདི་སྤྱི་ཚེས་25་འདི་མར་ལས་འཐུ་འབག་འོང་འདི་ཨ་ནི་ཆུང་ཀུ་འདི་གུ་བཀལ་ནི་ལགས། དེ་ལས་སྤྱི་ཚེས་40་འདི་འཐུ་འབག་སྟེ་གི་སྦེ་ཨ་ནཱ་ཤུལ་ལས་ཨ་ནི་གི་བང་ལོ་ཀུན་འདི་གུ་བཀལ་ནི་ལགས། དེ་ལས་སྤྱི་ཚེས་50་འདི་འཐུ་སྟེ་ཡར་རིལ་འདི་གུ་བཀལ་ནི་ལགས། ཨ་ནི་འབདཝ་ད་ལུ་ག་གིས་ཧེ་མ་བཀལ་ཚུགས་མི་འདི་ད་རིས་ང་བཅས་ནཱ་ལ་ཡ་ལས་རྒྱལ་འཛིན་ལ་ཁའི་དགའ་སྟོན་གྱི་ནང་ལུ་ཉ་རྒྱས་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། གྲ་སྒྲིག་ཨིན་ན་ལགས། ག་ར་གྲ་སྒྲིག་ཨིན་ན་ལགས། ལགས་སོ། ངེའི་རྟིང་བདའ་འདི་ལགས། གཅིག། གཉིས། ལགས་སོ་ལགས་སོ། ག་ར་རྒྱབ་སྐྱོར་རྒྱབ་སྐྱོར་ལགས། རྒྱབ་སྐྱོར། ལགས་སོ་ལགས་སོ། ད་ག་ར་ཇུས་གཏོགས་ག་ར་ཇུས་གཏོགས་ཇུས་གཏོགས། ཨ་ནི་ཧ་རྫོང་ཁ་ནང་ལས་ཧ་རྫོང་ཁ་ནང་ལས། ལགས་སོ་ལགས་སོ། ད་འབདན་ཅིག་འདི་ཇུས་གཏོགས་མ་ར་ཧ་རྫོང་ཁ་ནང་གི་ཅིག་ཇུས་གཏོགས་ཡར་སོ་ཡི། ལགས་སོ། ད་ལ་ཡ་ལ་བཀྲ་ཤིས་སྒང་ཅན་ལ་ཅན་ལ་ཇུས་གཏོགས། ཧ་རྫོང་ཁ་གི་ལགས། ཧ་རྫོང་ཁ་གི་ཐུ་གཅིག་བུ་མོ་བུ་མོ་ལ་ཐུ་གཅིག། ལགས་སོ་ལགས་སོ་ལགས་སོ། ཨ་མ་ད་ལགས་སོ་ལགས་སོ། ལགས་སོ། ཧེ་རོ་ཧེ་རོ་ཧེ་རོ། ལགས་སོ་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 ལགས་སོ། ཡ་ཐུ་ལགས་སོ་ལགས་སོ། ཨ་ཅག་ཅིག་ཨོ་ཐུ་མ་ལེ་མ་ལེ་མ་ལེ། ཨ་ལོ་ཨ་ལོ་ཆི་ཆི་ཆི་ཨ་ལོ། ཡ་ལགས་སོ། བཀྲ་ཤིས་སྒང་དང་ལ་ཡ་གི་ལགས་སོ། ལ་ཡ་གི་ཐུ་ལེ། བཀྲ་ཤིས་སྒང་གི་ཐུ་ལེ། ལགས་སོ། ལེན་ཀ། ལེན་ཀ། ལགས་སོ། ལ་ཡ་གི་འོ་ཚོ་ལགས་མ་ཤི་མེ། ཨ་ཙི་ནཱ་རྒྱབ་རྒྱབ་གོ་རྒྱབ་རྒྱབ། རྒྱབ་རྒྱབ། ལགས་སོ། ལ་ཡ་གི་ཧེ་དོ། ལ་ཡ་གི་ཧེ་དོ། ལགས་སོ། ལ་ཡ་གི་འོ་ཚོ་འོ་ཚོ་ཡར་སྐྱེལ་རོགས་གནང་། ཡར་སྐྱེལ་རོགས། ལགས་སོ། ལགས་སོ། བཀྲ་ཤིས་སྒང་གི་ཉ་རྒྱས་འདི་གིས་ཡར་སྐྱེལ་བཞག་སྦེ་ད་རྒྱལ་ཐོག་གུ་བཀལ་ན་ཚེ་ཐོག་གུ་བཀལ་ན་ཕ་མ་ད་བར་ན་དེ་ར་གི་ཟེར་ཞུ་ནི་ལགས། ལགས་སོ། ཡ་རྒྱལ་ཡ་རྒྱལ། ཡ་རྒྱལ་ཡ་རྒྱལ་ཡ་རྒྱལ་ཡ་རྒྱལ། ལགས་སོ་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 ལགས་སོ། ལགས་སོ། བཀྲ་ཤིས་སྒང་གི་ལགས། བཀྲ་ཤིས་སྒང་གི། བཀྲ་ཤིས་སྒང་གི། ལགས་སོ། བཀྲ་ཤིས་སྒང་གི་ཉ་རྒྱས་འདི་གིས་ཡོད་དོ། ཁོ་ར་ཁ་ར་ཡོད་ཅི་ལགས། ཁོ་ར་ཁ་ར་ཡོད་ཅི། ཨ་ནི་ཡར་སྐྱེལ་དགོ་ཡ། འགོ་བཙུགས་ནི། ད་ཊའིམ་བཀག་དོ་ལགས་ནཱ་ལུ། ཡ་ནཱ་ཊའིམ་བཀག་འདི་སྟེ་ཡར་སོང་ལགས། གཅིག་གཉིས་གསུམ། ལགས་སོ། ལགས་སོ། དགའ་སྟོན་ལས་རིམ་གྱི་ནང་ལུ་གཅིག་འདི་ག་ཅི་ཁག་ཆེ་ཏོག་ཏོ་རྩིསཝ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ལ་གོང་གསུམ་ནང་ལས་ཕར་ཡོད་པའི་གི་ཏེ་འཚོ་བ་གཙོ་བོ་འདི་ཏེ་སྒོ་ནོར་སེམས་ཅན་འདི་མས་ཟེར་ཞུ་ནི་ལགས། ད་སྒོ་ནོར་སེམས་ཅན་འདི་ང་བཅས་ར་ཧེ་མ་གི་དང་ཕྱད་འབདཝ་ད་ལུ་ཏེ་ད་རེས་ནངས་པ་ནང་ལུ་ཏེ་འགྱུར་བཅོས་འདི་ཚུ་ག་དེ་སྦེ་ར་འགྱོ་དོ་ཡི་ག། ད་ཨ་ནི་འབདཝ་ད་ལུ་ཏེ་མ་འོངས་པ་ཏེ་མི་སེར་འདི་ཚུ་གིས་ཏེ་དེ་བཟུམ་སྦེ་སྒོ་ནོར་སེམས་ཅན་འདི་ཚུ་ཏེ་ད་རིས་བ་ལྷགཔ་སྦེ་ད་རིས་བ་མངམ་སྦེ་དེ་ནང་ལུ་འཚོ་སྐྱོང་དང་དེ་བཟུམ་སྦེ་ཏེ་ཁོང་ར་གི་ཏེ་འཚོ་བ་འདི་ཡར་དྲག་བཏང་ནི་གི་དོན་ལས་ཏེ་འདི་གི་རྒྱབ་སྐྱོར་དང་དེ་བཟུམ་སྦེ་ཏེ་ཁོང་ར་གི་འགྲེམས་སྟོན་ལས་རིམ་ཁག་མ་འདྲཝ་ལེ་ཤ་ཅིག་ར་འགོ་འདྲེན་འཐབ་སྟེ་གི་འདུག་ཟེར་ཞུ་ནི་ལགས། ལ་དགའ་བའི་དགའ་སྟོན་ཐེངས་བཞི་པ་ནང་ལུ་ཏེ་ང་བཅས་ནཱ་སྒོ་ནོར་འདི་ཚུ་གི་ཏེ་ལས་རིམ་ཁག་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་ལ་གོང་གསུམ་གྱི་མི་འདི་ཚུ་ལུ་ཏེ་ཕན་ཐབས་ཆེ་ཤོས་ར་ཏེ་ག་ཅི་སྨོ་ཟེར་བ་ཅིན་ཏེ་མ་འོངས་པ་ལུ་ཏེ་ང་བཅས་ཀྱི་ལ་གོང་གསུམ་གྱི་མི་འདི་ཚུ་ལུ་སྤྲོ་བ་ཏེ་ནཱ་ལས་ཕར་ཏེ་ཧེ་མ་མ་ཉམས་པར་ཏེ་ཡར་ལས་ཡང་གོང་དུ་འཕེལ་ནི་གི་དོན་ལས་ཏེ་འདི་གི་སྐོར་ལས་ཏེ་ང་བཅས་ཀྱི་ལ་གོང་གསུམ་གྱི་དེ་ལས་རྒྱལ་འཛིན་ལ་དགའ་བའི་དགའ་སྟོན་འདི་བརྩི་སྲུང་འབད་དགོ་པའི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ཐབས་ལམ་ག་ཅི་སྒྲིག་དོ་ཟེར་བ་ཅིན་ད་མ་པ་ནཱ་དཀའ་ངལ་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དང་པ་ཟེར་ད་རྩམ་སྒྲོ་ཨིན་མས་ལགས། ད་རྩམ་སྒྲོ་ལུ་ད་ད་རེས་ནངས་པ་རྩམ་སྒྲོ་མ་ལང་པའི་གི་དཀའ་ངལ་ཅིག་ཨིན་མས་ལགས། ད་གནམ་དགུན་ལུ་ད་ནོར་འདི་ཚུ་ཨ་ཙི་ཙི་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ད་ཨ་ཙི་ཙི་བསིལ་དྲགས་དྲགས་སྦེ་དེ་ལས་གནམ་རྩྭ་འདི་ཚུ་གནམ་མེད་ས་མེད་མེད་པའི་གི་དཀའ་ངལ་ཅིག་ཨིན་པས། ཨིན་དེ་འབད་རུང་ཏེ་ང་བཅས་ད་རྒྱལ་འཛིན་དེ་ལས་ཡར་ས་མཐོ་ས་གི་ཏེ་ལྷན་ཁག་ཁ་ཐུག་ལས་ག་ཅི་འབདཝ་སྨོ་ཟེར་བ་ཅིན་ཞིབ་འཚོལ་ཅིག་འབད་དེ་ལས་ང་བཅས་རྩམ་སྒྲོ་གི་ཏེ་ཡར་འཕེལ་འབད་ནི་གི་དོན་ལས་ཏེ་ཨ་ནི་གི་ལས་རིམ་ཅིག་བརྩམ་མི་ག་མ་ཨིན་པས་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ནད་གཞི་མ་འདྲཝ་ལེ་ཤ་ར་འདུག་ཟེར་ཞུ་ནི་ལགས། ཡར་གྱི་ད་གཅིག་འདི་ད་ནཱ་ལུ་ལ་གོང་གསུམ་གྱི་ནང་ལུ་གཙོ་བོ་གཙོ་བོ་ར་གནོད་པ་ག་ཅི་བྱུངམ་མས་ཟེར་བ་ཅིན་མགུ་ཡུམ་གྱི་ནད་གཞི་ཨིན་པས་ཟེར་ཞུ་ནི་ལགས། ད་མགུ་ཡུམ་གྱི་ནད་གཞི་འདི་ད་གཡག་སྒོ་ཕྱུགས་ལོ་གསུམ་གྱི་མ་ད་ཐོབ་པ་ལས་བརྟེན་ཏེ་གིས་སྦེ་དེ་ལས་ད་ཨོམ་ལུ་ཨ་ཙི་ཙི་ཐོ་ཕོག། དེ་ལས་འོང་འབབ་ལུ་གནམ་མེད་ས་མེད་ཐོ་ཕོགཔ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ཏེ་ཞིབ་འཚོལ་ཏེ་མ་བཏུབ་བཏུབ་སྦེ་དེ་ལས་ཁ་ཙ་ཁ་ཉིནམ་ཅིག་ཁ་ལས་འབད་བ་ཅིན་ཏེ་ང་བཅས་ནཱ་རྒེད་འོག་ལུ་རྒེད་འོག་ནང་འཁོད་ནང་ལུ་དེ་ལས་ཡར་གྱི་ནོར་བྱང་ས་རེ་རེ་འགྱོ་ཞིནམ་ལས་ལ་ཡ་གི་འབད་བ་ཅིན་འགྱོ་ཞིནམ་ལས་ཏེ་ང་བཅས་ཀྱིས་འབུཔ་གི་སྨན་འདི་ཚུ་དེ་ལས་རོ་ཁྱི་དང་དེ་ལས་གཡག་འདི་ཚུ་ལུ་དེ་ལས་འབུཔ་གི་སྨན་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འཆར་གཞི་འདི་ག་ཅི་ཨིན་ཟེར་བ་ཅིན་ལོ་གཅིག་ནང་ལུ་དཔེ་མཚོན་ཚར་གསུམ་དེ་ཅིག་ཏེ་འབུཔ་གི་སྨན་འདི་ཚུ་བྱིན་ཞིནམ་ལས་དེ་ལས་མ་བཏུབ་བཏུབ་སྦེ་དེ་ལས་ང་བཅས་ཀྱི་ད་མགུ་ཡུམ་གྱི་ནད་གཞི་འདི་མར་ཕབ་རྐྱབ་ནི་གི་དོན་ལས་ཏེ་གྲ་སྒྲིག་འབད་བའི་བསྒང་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ནད་གཞི་གཅིག་འདི་ཏེ་ང་བཅས་གཅིན་འབུཔ་ཟེར་སླབ་ཨིན་པས་ལགས། ད་ཝར་བ་ཕ་ལའི་ཟེར་ཧའི་པོ་ཌར་མོ་སིས་སླབ་མས་ལགས། ཏེ་ཨ་ནི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ལ་གོང་གསུམ་གྱི་ནང་ལུ་ད་ང་བཅས་རྒྱལ་ཁབ་ནང་ལུ་ས་མཐོ་ས་གི་ཏེ་རྫོང་ཁག་10་དེ་ཅིག་ཨིན་པས་ཟེར་ཞུ་ནི་ལགས། དེ་ལུ་ཏེ་ང་བཅས་ཀྱིས་ད་གཅིན་འབུཔ་གི་ཁབ་ལགས་སྨན་ཁབ་ཅིག་ཏེ་ཁ་ཙ་ཁ་ཉིནམ་ལས་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ལོ་རིམ་བཞིན་མེད་པར་ང་བཅས་ར་བཙུགས་དོ། དེ་ནང་དེ་ནང་ལས་མར་ཕབ་ཡང་འགྱོ་དོ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལ་གོང་གསུམ་གྱི་མི་སེར་གྱི་དོན་ལུ་ཏེ་ང་བཅས་ཀྱི་ལ་དགའ་བའི་གི་དགའ་སྟོན་ཏེ་བརྩི་སྲུང་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལ་ཡ་གི་ཐད་ཁར་འབདཝ་ད་ལུ་ད་ནཱ་ལུ་ད་ང་བཅས་དུས་ཅི་འདི་ད་ཧེ་མ་འབད་བ་ཅིན་གནམ་ལོ་2016་ལས་འགོ་བཙུགས་ནུག་ཟེར་ཞུ་ནི་ལགས། གནམ་ལོ་2016་ལས་འགོ་བཙུགས་པ་ལས་བརྟེན་ཏེ་གིས་སྦེ་ད་དུས་ཅི་གི་ལ་དགའ་བའི་དགའ་སྟོན་འདི་ད་མ་བཏུབ་བཏུབ་སྦེ་ང་བཅས་བརྩི་སྲུང་འབད་དགོ་ཟེར། ག་ཅི་འབད་བ་ཅིན་ཧེ་མ་ལས་འབད་བ་ཅིན་ད་ང་བཅས་ཧེ་མ་ཤེསཔ་འདི་ད་ཨང་གཉིས་པ་ཐོན་ཡི་ཟེར། དུས་ཅི་ལས་འབད་བ་ཅིན་ཨང་དང་པ་འདི་ང་བཅས་ཐོན་དགོ་ཟེར། དེ་ལས་བརྩོན་ཤུགས་འདི་གནམ་མེད་ས་མེད་བློ་སྟོབས་དང་དེ་ལས་ཨ་ནི་བརྩོན་ཤུགས་བསྐྱེད་པའི་བསྒང་ཨིན་པས་ཟེར་ཞུ་ནི་ལགས། ཞོར་ལས་ཅིག་ཡོད། དེ་ནང་དེ་ལས་ང་བཅས་ཤེསཔ་ཟེར་ད་ལུ་ དེ་ལས་ང་བཅས་བ་ཚམ་ཨིན་མས་ལགས། དེ་ལས་ང་བཅས་ཀྱི་ད་ཨོམ་བཞོ་མི་འདི་ཚུ་ཨིན་མས་ལགས། དེ་ལས་ང་བཅས་རྒྱོབ་ཆས་འདི་ཚུ་ད་ཧེ་མ་འབད་བ་ཅིན་ད་ཧེ་མ་གི་ལོ་ནང་འབད་བ་ཅིན་ད་འགོ་དང་པ་ནང་ལུ་འདི་རོ་ཁྱི་30་དེ་ཅིག་བདའ་འོང་ནུག་ཟེར་ཞུ་ནི་ལགས། དེ་ལས་ཐེངས་གཉིས་པ་ནང་ལུ་འདི་ཨ་ཙི་ཙི་མར་ཕབ་འགྱོ་ནུག་ཟེར་ཞུ་ནི་ལགས། ད་དུས་ཅི་གི་འབདཝ་ད་ལུ་དོ་རུང་30་ལྷགཔ་ཅིག་འོང་ནུག་ཟེར་ཞུ་ནི་ལགས་རོ་ཁྱི་གི། ད་ཨ་ནི་འབདཝ་ད་མི་འདི་ཚུ་གི་བརྩོན་ཤུགས་འདི་ད་ཧེ་མ་ལས་ལྷག་སྦེ་ཏེ་སྐྱེ་བའི་ག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ལཱ་ཁག་གི་དགའ་སྟོན་འདི་ད་མི་འདི་ཚུ་གིས་འདི་མནོ་བསམ་འདི་ག་དེ་སྦེ་བཏངམ་ཨིན་ན་ཟེར་བ་ཅིན་གནམ་མེད་ས་མེད་ད་ཕན་ཐོགས་པས་ཟེར། ག་ཅི་སྦེ་ཟེར་བ་ཅིན་ད་ང་བཅས་གཙང་སྦྲ་ལས་ཐད་དུ་འབད་རུང་ཏེ་ནད་གཞི་གི་ཐད་ཁར་འབད་རུང་ཏེ་ལོ་རིམ་བཞིན་མེད་པར་ཏེ་ཨ་ཙི་ཙི་ཏེ་ང་བཅས་ཀྱི་གཙང་སྦྲ་གི་ཐད་ཁར་འབད་རུང་ཏེ་གནམ་མེད་ས་མེད་ལེགས་ཤོམ་འགྱོ་དོ། དེ་ནང་ཏེ་ནད་གཞི་འདི་ཚུ་ཨ་ཙི་མར་ཕབ་འགྱོ་དོ་ཟེར་ཞུ་ནི་སླབ་ཨིན་པས་ལགས། ལགས་ཨ་ནི་གི་ཨ་ནི་ཁར་ལྷོདཔ་ད་འདི་གནམ་མེད་ས་མེད་ཐོན་ཁོ་མས་ཟེར་ཞུ་ནི་ལགས། ཡ་མ་འདྲཝ་མ་འདྲཝ་འོང་། དེ་ལས་ཏེ་ལྟདམོ་མ་འདྲཝ་མ་འདྲཝ་སྟོནམ་ད་ང་བཅས་མི་འདི་ཚུ་ལུ་ཏེ་གནམ་མེད་ས་མེད་ཏེ་ཚོར་བ་མ་འདྲཝ་མ་འདྲཝ་བྱུང་ཟེར་ཞུ་ནི་ལགས། ཏེ་ང་བཅས་ར་ད་རིས་ལ་མཐོ་གསར་གྱི་དགའ་སྟོན་འདི་ནང་ལུ་ཏེ་ང་ར་ཕར་ལས་རོ་ཁྱི་འགྱོ་ཁུལ་གྱི་དོན་ལས་ཏེ་གཙང་མ་བཏོག་དོ་ཟེར་ཞུ་དོ་ལགས། ཏེ་རོ་ཁྱི་ཅིག་འཁྱིད་སྦེ་ཏེ་འདི་ནང་ལུ་འགྲན་བསྡུར་འབདཝ་ཏེ་དུས་ཅི་ཐེངས་བཞི་པ་འདི་ནང་ལུ་འགྲན་བསྡུར་འབདཝ་འོང་ཡི་ཟེར་ཞུ་གེ་ལགས། ཏེ་ཅ་ཡར་ལས་བཏོན་ས་ནི་འདི་གིས་ཡ་ཨ་ནི་30་དེ་ཅིག་ཨོམ་བཞོཝ་ད་ལུ་མར་ཐོན་ང་ཐད་རི་ཐོནམ་མས་ལགས། ཨ་ནི་ཏེ་མར་ལས་ཆུམ་འདི་རྐྱབ་སྟེ་ཨ་ནི་ཆུ་ཁམས་ཚུ་ཚུ་གི་ཚྭ་འདི་ཚུ་ཚུ་ཡང་སྐར་མ་ཕི་ཊི་ཚུ་ཚུ་ཡང་ཡར་ལས་བྱིན་འགྱོ་ཡི་ལགས། ཏེ་ཨ་ནི་ལས་ད་ད་རིས་ལས་ཨ་ནི་འབདཝ་ད་ལུ་ཡ་གི་ན་ཧིང་ལུ་ཨོམ་བཞོ་ནི་གི་དང་ཨོམ་དཀྲོག་ནི་གི་དེ་ལས་མར་གཡར་ནི་གི་དེ་ལས་ཨ་ནི་ཨོམ་དེད་ནི་གི་འཕྲུལ་ཆས་འདི་ལེ་ཤ་ར་འཐབ་ཅི། ད་དུས་ཅི་ཨ་ནི་བཟུམ་ཏེ་དང་པ་ནང་འཐབ་མ་ཚུགས་རུང་གཉིས་པ་དང་གསུམ་ནང་འཐབ་ནི་གི་རེ་བ་ཅིག་ཡོད་ལགས། ད་རིས་ང་བཅས་ནཱ་ལུ་ཡོངས་བསྡོམས་ད་གཡག་གི་ཐད་ཁར་ལུ་འབད་བ་ཅིན་ཡོངས་བསྡོམས་ག་དེམ་ཅིག་འབག་ནུག་ཟེར་བ་ཅིན་ཏེ་700་ལྷགཔ་ཅིག་ནཱ་འཛོམས་ཏེ་གིས་སྦེ་འདུག་ཟེར་ཞུ་ནི་ལགས། མ་གཞི་ང་བཅས་ལ་ཡ་རྒེད་འོག་ནང་ལུ་ལ་ནོར་གཡག་བསྡོམས་ཀྱིས་3500་དེ་ཅིག་ཡོད་ཟེར་ཞུ་ནི་ལགས། 3500་ཡོད་ས་ནང་ལས་ཏེ་ད་རིས་ནཱ་700་ནཱ་ལྷོད་སྦེ་འདུག་ཟེར་ཞུ་ནི་ལགས། ད་དེ་ཡང་ཁོང་ས་གནས་སོ་སོ་ནང་ལས་ས་གནས་ནཱ་ལ་ཡ་བཟུམ་ཅིག་ལས་འབད་བ་ཅིན་ཉིནམ་གཉིས་གཉིས་རེ་ཏེ་འགྱོ་དགོ་པའི་གི་ས་ཁར་ལས་སྦེ་ཁོང་གི་ནོར་གཞི་ཕར་ག་ར་ནཱ་ལུ་ད་ཐོན་ནུག་ཟེར་ཞུ་ནི་ལགས། ད་རྒྱོབ་ཆས་ཀྱི་ཐད་ཁར་ལུ་འབད་བ་ཅིན་ཧ་ལམ་རྒྱོབ་ཆས་ཡོངས་བསྡོམས་30་དེ་ཅིག་ནཱ་འཛོམས་ཏེ་གིས་འདུག་ཟེར་ཞུ་ནི་ལགས། ད་ནཱ་གི་གཡུས་རྟ་གི་ཐད་ཁར་ལུ་འབད་བ་ཅིན་གཡུས་རྟ་ཡང་ཧ་ལམ་30་དེ་ཅིག་ནཱ་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ང་བཅས་ནཱ་ལ་ཁ་ལུ་བཞུགས་མི་གི་མི་འདི་ཚུ་ལ་ནོར་དང་བརྟེན་ཏེ་གིས་སྡོད་མི་གི་མི་སེར་ཚུ་ལུ་ཏེ་ཁོང་ལུ་ནོར་འཚོ་ནི་གི་སྤྲོ་བ་ཐད་ཀར་དུ་ལྷག་པར་དུ་འོང་ནི་གི་ཕྱིར་དུ་སྦེ་ཏེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16་གི་རིང་ལུ་དང་ནེ་པཱལ་ལུ་ཉིན་གྲངས་11་གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་5་ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3་ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3་ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5་ལས་15་ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ངན་སྤྱོད་ཀྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011350་དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11་པའི་སྤྱི་ཚེས་25་ལས་སྤྱི་ཟླ་12་པའི་སྤྱི་ཚེས་16་ཚུན་དོ་རུང་ཉིན་གྲངས་21་གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་1760159་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9:30་ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, I'm Chunuzuk Selden with the news in English in the headlines. National Drug Treatment and Rehabilitation Center to open in Thimphu next month. Royal visit to Australia strengthens Bhutan-Australia ties and inspires Bhutanese diaspora. And Bhutan exits SAFF Women's Championship 2024 after 7-1 hammering at the hands of Bangladesh. To make substance use disorder treatment more inclusive, a 200-bed national drug treatment and rehabilitation center for men and women is set to open in Thimphu next month. Health Minister Tandi Wangchuk announced this at the Meet the Press on Friday. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་དོན་གྱི་ དབུ་ཁྲིད་ཀྱི། Led by Her Majesty the Gyaltsuen, the PEMA is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the PEMA, the National Nodal Agency for Mental Health Promotion and Services, has introduced hospital-based substance use disorder treatment and care services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ། Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལས་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. The government is working to establish a system for Bhutanese vehicles to use FASTag, the Indian electronic toll collection system. It allows toll payments to be made directly from a prepaid or savings account linked to FASTag. Recently, Bhutanese vehicles traveling between Phuentsholing to southern towns in Gelephu and Samdrup Jongkhar have encountered issues with toll fees on Indian highways. Drivers are now required to pay in cash, even if their FASTag balance is sufficient. Currently, Bhutanese traveling on the Indian highways are unofficially using the FASTag system. However, the toll fare have increased from 350 to 700 ngultrum per toll gate, making the journeys costly. Commuters traveling via the Indian highways feel that being charged double in cash is unfair and is affecting them. It is supposed to be 350 ngultrum here, but they are charging us double. We thought that the payment would be done through the card and did not bring cash. Now they are charging us double, saying the card won't work. For heavy vehicles, one trip costs more than 4,000 ngultrum. They are asking 700 ngultrum in cash with every stop at the toll gates. We still have to cross six more gates. With my salary, I cannot afford to pay this amount. However, there's some good news. During the ninth Meet the Press session on Friday, the foreign minister said that works are underway to resolve the issue. The foreign ministry is working with the Indian embassy and the Ministry of External Affairs to ensure that Bhutanese vehicles can use the FASTag system. We have requested them if Bhutanese vehicles could also come into that system of FASTag la. While acceptance is there from Government of India, the practical difficulties or practical modalities are being worked out at the moment. Number one, it is documentation. Now, to make them recognize, we have to share a lot of information la. So this thing we are discussing with GovTech at the moment la. The payment modalities are used in that. The Indian currency has to be used in that. Now, for all these things, a discussion has to be held with RMA. Additionally, the Infrastructure and Transport Minister said that they are exploring long-term solutions since this issue will continue as commuters travel on Indian highways on a daily basis. FASTag གི་འདི་ཉེ་ཆར་ར་སྟབས་མ་བདེཝ་འདུག། དེ་འབདཝ་ད་ལུ་ཨ་ནི་སྦེ། FASTag has been a challenge in both Assam and West Bengal. However, the double charge issue is only in Assam. To solve the issue in the long run, we plan to complete the Nganglam to Dewathang section of the Southern East-West Highway by the end of the 13th Five-Year Plan. We are also conducting a feasibility study for the Lhamoizingkha Samdrup Jongkhar highway and have started the feasibility study for the 14-kilometer Gelephu Tarethang highway with the World Bank. ད་དགེ་ལེགས་ཕུག་ལས་ཏཱ་རེ་ཐང་ཨིན་མས་ལགས། ད་ཀི་ལོ་མི་ཊར་འབད་བ་ཅིན་14་དེ་ཅིག་འདུག། This proposed infrastructure aims to give Bhutanese commuters a more accessible, cost-effective route through Bhutan's southern region. With additional information from Kinley Wangchuk, this is Sonam Yuden for BBS News. Responding to the media's questions on how the 10 billion ngultrum Small Development Project or SDP budget is distributed and what are the prioritized areas, the Finance Secretary said Gewog, district and Thromde administrations can propose projects worth 5 million to 50 million ngultrum. In the 13th Five-Year Plan, SDP fund of 7 billion ngultrum has been allocated for Gewogs and 1.5 billion for districts and another 1.5 billion for the four Thromdes. Since there are many competing priorities, generally, it was agreed that any SDP project will be allocated for the following priorities la. Chiwog road improvement, drinking water and irrigation water, chain link fencing and town development, including Yenlak Thromdes la. And for Thromde is essentially for Thromde infrastructure development like roads, waste management and water supply la, because these projects have generally benefit the entire population la. The historic recent royal visit to Australia marked a milestone as the first time that Bhutan's head of state set foot on Australian soil. This significant event included high-level meetings with Australian leaders and brought together the Bhutanese diaspora across three cities in Australia. Adding to the momentous occasion, Bhutan's flag carrier, Druk Air, flew across Australian airspace for the first time. To delve into the outcomes of this landmark visit, BBS caught up with the Bhutanese ambassador to Australia, Sonam Tobgay. Let's take a closer look. Reflecting on the visit, Ambassador Sonam Tobgay emphasized the importance of the royal visit, noting that despite 62 years of Bhutan-Australia diplomatic relations, this was the first time Bhutan's head of state engaged with Australia's top government leaders. In Sydney, His Majesty was very warmly welcomed to Australia by Her Excellency the Governor-General of Australia. In Canberra, His Majesty met with the Prime Minister and the Foreign Minister of Australia and also granted audiences to the Assistant Foreign Minister and several parliamentarians. In Perth, His Majesty granted an audience to the Premier of Western Australia and several parliamentarians. And in addition, His Majesty also met with several prominent business leaders and friends of Bhutan. This, he said, marks a new chapter in the bilateral relations between the two countries. With heightened interest in Bhutan, the Bhutanese embassy in Canberra said Australian government officials and private businesses are bound to explore further avenues of cooperation with Bhutan. According to the ambassador, this will boost trade, investment, and tourism. He also said that it was the largest gathering of Bhutanese in Australia, with approximately 18,000 people gathered on October 16 during the first royal audience in Perth. Almost 29,000 Bhutanese had registered for the audience in three cities in total. The ambassador added that the resounding message was clear. His Majesty's vision for Bhutan through the Gelephu Mindfulness City is to secure a prosperous future for Bhutan and the Bhutanese everywhere. I think the Bhutanese got a very good understanding of the GMC's governance structure, its strategic plans, as well as its operations. And they were also able to see the potential for the GMC to transform the economic landscape of Bhutan. I think the Bhutanese living in Australia clearly understood the potential and the opportunities that will be offered by the GMC. I think following the royal audience, many Bhutanese have expressed a strong interest in the GMC bond that will be floated soon. And I have no doubt that the Bhutanese will invest, or they will invest in greater numbers once the GMC bond is floated. He added that His Majesty's visit was timely and provided a good opportunity, especially for the youths who have spent most of their lives in Australia, to connect to their roots. He said the sense of solidarity and belongingness among the Bhutanese diaspora to Bhutan was also reinforced. I think it is due to all of us coming together as a rather united Bhutanese community in Australia, with love and reverence for our king, that made this very historic maiden royal visit to Australia a resounding success la. Close to 26,000 Bhutanese attended the royal audiences in Sydney, Canberra and Perth, achieving over 80% attendance rate at each event. Devika Pradhan for BBS News. And the recent royal visit has touched hearts of thousands of Bhutanese in Australia, including Perth, who remain filled with joy and gratitude even after days following the visit by Their Majesties and the royal family. Dawa Tshering from Haa is among the fortunate few who received an audience and experienced a moment to cherish for a lifetime. This story is a testament to how dreams can come true, no matter how long the journey takes. BBS's former employees Deki Choden Dorji, Sonam Penjor and Karma Lekshe contributed the story. 42-year-old Dawa Tshering has been living in Perth in Western Australia for the last 6 years with his family. He is not a professional artist, but painting is his passion. In 2005, he made a portrait of His Majesty the King and has since longed to get it autographed by His Majesty the King. 19 years later, Dawa was finally able to make his dream come true when His Majesty the King graciously autographed his portrait during the recent royal visit in Perth, making him feel truly blessed. Even days after the royal visit, Dawa remains filled with joy and happiness. I cannot express how happy I am. Although the frame is in the altar, I put it on my head every now and then. Even my wife has been finding it funny. I'm so happy. This portrait is now like a relic for me. I'm indeed lucky and I'm thankful for this opportunity. བརྩི་མཐོང་དང་གུས་བཀུར་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི་ལགས་ང་བཅས་ར། Bhutanese are feeling sad and empty since Their Majesties departed Perth, but His Majesty's genuine care for his citizens and their words of wisdom continue to resonate deeply with many Bhutanese, reminding them to work harder, learn from the best, and return to Bhutan sooner than later. ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ། His Majesty's words have inspired us to work hard and return home to work under the noble leadership of His Majesty the King. མཇལ་ནི་ཡོད་པའི་གི་ཏེ་སྨོན་ལམ་ཕུལ་ནི་ལགས། ད་ཅི་ང་ར་བསམ་པ་ང་རའི་རང་རྐྱང་གི་ཧོ་ལས་འབད། I feel contented that I was able to meet and interact with His Majesty the King and hope all will go well with Their Majesties' blessings. I am ready and feel more encouraged to serve our རྩ་བ་གསུམ། ཏེ་ཕྱག་ཕྱི་ཞུ་ཚུགས་པའི་གི་ཏེ་བློ་སྟོབས་དང་སེམས་ཤུགས་ང་ར་ལུ་ཐོབ་ཅི་ལགས། For a young family who is also popular on TikTok as the Jigu family, the opportunity to interact with Their Majesties is a memory they will cherish forever. Friends at work were so excited for me and asked me to show them the photograph with the royal family and asked me to frame it. We are very lucky. We were expecting His Majesty and We expected the royal family to walk in front of us, but we did not expect to interact with Their Majesties. It feels so surreal. Like Dawa and the Jigu family, many others in Perth continue to find joy and remain inspired following the royal visit. Arrival of HM It felt like our parents were here. From the moment they arrived, I felt a unique sense of calmness and happiness. སེམས་ཁ་ལུ་སྤྲོ་བ་དང་ཚོར་སྣང་ར་མ་འདྲཝ་ཅིག་ར་བྱུང་ཡི་ལགས། གནམ་མེད་ས་མེད། མངའ་བདག་རིན་པོ་ཆེ་རྒྱལ་ཁབ་ཀྱི་ཕྱག་ལཱ་ལེ་ཤ་ཅིག་ཡོད་དེ་འབད་རུང་ང་བཅས་ནཱ། We would like to thank His Majesty the King for visiting us in Australia. ཏེ་ཁྲེ་ཁྲེ་འདི་མིག་ཏོ་ནང་ལས་མིག་ཆུ་ཤོར་མི་རང་ཅིག་སྦེ་སྡོདཔ་ད་ལུ། With Sonam Penjo and Karma Lekshe Chophel in Perth, Deki Choden Dorji for BBS News. In sports, Bhutan are eliminated from the SAFF Women's Championship 2024 after Bangladesh ran riot against the Dragon Girls in the semi-final matchup played at the Dasharath Stadium in Nepal this afternoon. Bangladesh were already five goals up when forward Dickey Lhazom scored Bhutan's only goal in the match 4 minutes before half-time. Bangladesh solidified their lead, netting twice in the second half. Bangladesh will now play their final on Wednesday. In the AFC Under-17 Asian Cup qualifiers in China, Bhutan lost to Bahrain 1-0 this afternoon after conceding a penalty in the second half. Bhutan and Bahrain were already eliminated from the competition before this match. Bhutan ended the qualification round on 1 point after drawing against the Maldives. This was a particularly tough challenge for Bhutan, having been grouped with Asian giants such as China and South Korea. Inspiring Bhutanese youth to aim high and dream big, a two-day basketball clinic hosted by the Basketball Federation of Bhutan and NBA Cares, led by former NBA star Jason Collins, wrapped up today in Thimphu. The NBA Cares aimed to connect NBA teams and players with communities through the power of basketball. Young athletes aged 8 to 19 not only honed their basketball skills, but also had the rare opportunity to learn from a player who has left a historic mark on the sport. Nets have had some answers for him on the defensive side. Oh, they've been focused. Jason Collins is a former professional basketball player from the United States who played for 13 seasons as a center in the NBA. Collins was selected by the Houston Rockets as the 18th overall pick in the 2001 NBA draft. Over his career, spanning 13 years, he played for several teams, including the Brooklyn Nets, Boston Celtics, Atlanta Hawks, and Washington Wizards. In 2013, Collins made history as the first openly gay athlete in a major North American sports league and was featured on the cover of the Times Magazine's 100 Most Influential People in 2014. Jason now brings his experience and prominence to Bhutan. During the two-day clinic, more than 80 young basketball enthusiasts had the opportunity to meet and learn from Jason. I guess in the future, what I was looking, well, today, you know, hopefully all the kids had fun and they learned something about the sport of basketball. And then in the future, I hope that, you know, I'm the first of many retired former NBA players, or maybe, you know, maybe even a WNBA player, to come and do a basketball clinic here, so that we can get more athletes to teach their knowledge of the game to the great kids here in Bhutan. With your right, I want you to do 10 dribbles with your right. With your left hand, you're out. Jason is already looking forward to improving collaborative initiatives in the future to give the youths of Bhutan more experiences like today. He also added that these types of programs are important for exchange of ideas and cultures based on the love for the sport of basketball. When I get back to the States, I will definitely have conversations with the people at the league office and say, this is something that we need to do more of. I'd love to see that. So there's a passion here, and it'll be interesting just to see, you know, how it continues to grow over the next several years, and also how the country of Bhutan continues to grow. I know there's, I was told about a new city that's coming. The participants expressed gratitude for the chance to meet and learn from the former NBA player Jason Collins, who inspired them to improve their basketball skills and work harder towards their goals. Well, first of all, being given the opportunity to meet Sir Jason is a huge honor. And through this experience, I would say that all of us, we were able to enhance our skills even more. And he basically gave us the motivation to work even harder in achieving our goals. For me personally, it was a big opportunity that the Basketball Federation has given me, and I have learned a lot like dribbling balls, shooting, basic layup, basic passing and all. I feel glad that I took this opportunity and that I got coached by Jason Collins, one of the former NBA players. One of the primary goals of this program is to connect Bhutan's young talent with NBA Cares, potentially paving the way for training and mentorship opportunities for potential athletes in the country. I don't think Basketball Federation could have done it alone, so we collaborated with Bhutan Foundation. They have been really nice to collaborate with us, and then the Bhutan Foundation representative from the US has reached out to us regarding bringing in an NBA player. Yeah. The federation added that they consider the event as a big achievement for getting a player with professional experience and conduct programs for youths. In the future, the federation have plans to conduct such programs in other parts of the countries as well and not just focus on Thimphu. For Sonam Dendup, Devika Pradhan for BBS News. Bhutanese runner Tashi Norbu claimed the top spot on day 4 of the 2024 Snowman race today, covering the 36-kilometer distance from Geshe Gom to Jile Tso in 6 hours, 17 minutes and 55 seconds. Sangay Wangchuk finished in the first runner-up position, reaching the camp after 6 hours, 20 minutes and 30 seconds. American runner Cody Lind followed in third position, touching the finish line 9 minutes and 5 seconds after Sangay Wangchuk. Pema Choki once again finished top in the women's category in 7 hours, 10 minutes and 38 seconds. Germany's Rosanna Buschauer came second, reaching the finish line 29 seconds later. Karma Yangden followed 14 minutes and 20 seconds after Rosanna. Organizers reported that all 16 runners are settled at day 4 night halt station and are resting happily and healthily ahead of tomorrow's final leg to Chamkhar. A reminder of the headlines now. National Drug Treatment and Rehabilitation Center to open in Thimphu next month. Royal visit to Australia strengthens Bhutan-Australia ties and inspires Bhutanese diaspora. And Bhutan exits SAFF Women's Championship 2024 after 7-1 hammering at the hands of Bangladesh. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern parts tomorrow. And on Tuesday and Wednesday, mostly cloudy to cloudy weather with light rain is expected over the country, with moderate rain over a few places in southeastern parts. Gusty winds are likely over the isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. Hello, ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཧྲའུ་འདྲེ་མེན་ན། Silly question, man. མི་དེ་ཧྲའུ་ང་མེན་པར་ཁྱོད་འདྲེ་མེན་ན། གནམ་ཉི་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། རྫམ་དེ་ང་ཁྱོད་ཅོག་ཅོག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་འོང་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you, I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces 7th Royal Highland Festival celebrations in Laya. Prime Minister Tshering Tobgay highlights Bhutan-India partnership in renewable energy at NDTV World Summit. Country's August electricity export down by worth almost 3 billion ngultrum amid increased domestic consumption and decreased production. His Majesty the King graced the 7th Royal Highland Festival held at Laya in Gasa on the 23rd of October. The Prime Minister, the opposition leader, cabinet ministers, senior armed forces officers, parliamentarians, and senior government officials were also in attendance. The people of Laya and representatives of Highlanders from other districts gathered at the festival ground at Tendrel Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Bala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck arrived back in Bhutan on 19th of October after a highly successful 10-day royal visit to Australia. Their Majesties and Their Royal Highnesses travelled to Sydney, Canberra and Perth and met with over 27,000 Bhutanese living in Australia. The Bhutanese community in Australia welcomed the royal family with an outpouring of love, with many describing the opportunity to meet His Majesty while on foreign soil as a deeply emotional experience which connected them to Bhutan and home. His Majesty also met the Governor-General, Prime Minister and other government and business leaders while in Australia. Their Majesties thanked the Government of Australia for warmly hosting the royal family during the visit and expressed appreciation to the Bhutanese in Australia for the immense love they demonstrated throughout the visit. Sonam Pem for BBS News. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the GMC team. We are all excited about it. Looking at the GMC, it gives me a huge confidence now, because my son and daughter, my future children, will have a reason, a home, and a purpose to go back to country, to go back, seek their homeland, and someday be a citizen living in Bhutan, contributing to its development through the GMC project. It's making that avenue for all of us to come back. ག་ཡ་སྐྱེ་ས་གི་ཡུལ་ནང་ར་དགའ་ཟེར། In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. བཀའ་སློབ་ལས་བརྟེན་ཏེ་གིས་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. At the NDTV World Summit 2024 on 22nd of October, Prime Minister Tshering Tobgay emphasized key areas of partnership between Bhutan and India. Highlighting India's pivotal role as a leading country in the global south, the Prime Minister underscored Bhutan-India collaboration in renewable energy projects. The Prime Minister also highlighted Gelephu Mindfulness City and how its strategic location along the border will help both countries. Speaking about India's exemplary leadership, economy and innovations, Prime Minister Tshering Tobgay said India is a role model for the global south. As a matter of fact, if there's anybody, any country that can sort out today's problems, it is India. Economic problems. The world looks to India as a market. The COVID pandemic, the world looked to India for vaccines and medicine. Even Russia and Ukraine, if there's any person who can sort it out, I do believe it is Prime Minister Modi. Speaking about Bhutan-India friendship and partnerships, the Prime Minister also shared insights on how the Gelephu Mindfulness City will benefit India as well. He said that the Gelephu Mindfulness City has been purposely placed on the border with India. Moreover, acknowledging India's assistance for the 13th Five-Year Plan, the Gelephu Mindfulness City, and the Economic Stimulus Program, the Prime Minister also spoke on other key developmental areas that the government of Bhutan and India are working on. Renewable energy and climate change are a few of the major partnerships that the two countries are collaborating on. This year, we're going to inaugurate another 1,020 megawatts, again in partnership with India. In the next 5 years, we're looking forward to launching almost 2,000 megawatts of new projects, all with the partnership of India. So from solar alliance to protecting our forests and biodiversity, to even looking after the big cats, an alliance of big cats, we work closely with the government of India. Summit brought together global leaders to discuss key global issues. For Sangay Chozom, Devika Pradhan for BBS News. Diabetic retinopathy, a diabetes complication that affects eyes, is among the leading causes of preventable blindness and vision impairment, according to the World Health Organization. The Action Plan for Integrated People-Centered Eye Care in Southeast Asia 2022 to 2030 mandates that at least 80% of people with diabetes should undergo regular eye examinations. However, in Bhutan, the National Health Survey 2023 shows that only half of the diabetic patients received eye examinations. According to the National Health Survey 2023, the retired, non-working population and those residing in Thromdes who have diabetes underwent eye examination compared to the working population and those living outside Thromdes. An ophthalmologist or eye doctor from the Gyalyum Kelzang Choede Wangchuck National Eye Center says the gap in eye screening for diabetic patients is usually because of late follow-up, saying that they live far from the healthcare centers. They come for a follow-up, but not on the right time. So that's the main drawbacks for the follow-up. And in case of non-proliferative diabetic retinopathy, there are different categories: mild, moderate, and severe. So especially in terms of follow-up, for the mild to moderate non-proliferative diabetic retinopathy, I usually advise them to get follow-up. He added that besides the National Eye Centre, such follow-ups are provided at the regional hospitals and Phuentsholing and Samtse hospitals. The eye doctor said depending on the severity of the retinopathy, the hospital provides surgical and non-surgical treatment. However, doctors said symptoms will not appear during the initial stages. So, they recommend all diabetic patients to come for eye screening. According to the doctor, research from about 3 years ago showed that about 36% of diabetic patients were found to have some form of retinopathy. Besides diabetic retinopathy, raised blood sugar or diabetes can cause maculopathy, cataracts, and glaucoma. The retina is the place where it is light sensitive. It detects the light that comes from outside and identifies the object. If that is damaged, then that is called retinopathy. And in severe retinopathy, there's another portion in the retina called macula. So if that macula is involved, then it is called maculopathy. And if there is clouding of the lens, it is called cataract. And if there is raised blood pressure inside the eye and that affects the nerve carrying the images from eye to the brain, it's called glaucoma. He added that to prevent such complications, eye screening, controlling blood sugar, blood pressure, and cholesterol, along with quitting tobacco, is a must. According to the National Health Survey 2023, nearly 60% of the population were unaware that they had diabetes. Further, the survey showed that the prevalence of diabetes has increased to nearly 6% in the country. Singye Dema, BBS News. A Bhutanese medical graduate of General Sir John Kotelawala Defence University in Colombo, Sri Lanka, has received multiple gold medals. Dr. Dechen Wangmo was awarded the medals for her academic achievements in the MBBS program during the university convocation held last week. She earned gold medals in biochemistry, physiology, anatomy, medicine, pediatrics, and psychiatry. She also secured the gold medal for overall best performance in both the second MBBS exam and the final MBBS exam, which won her the overall best performance in the entire MBBS program. These awards are among the highest academic accolades conferred by the university. Dr. Dechen Wangmo was among 1,732 graduates from KDU recognized at the convocation. The country's electricity export in August this year saw a notable decline compared to the same period in the past 2 years. According to the Royal Monetary Authority's latest monthly statistical bulletin, the country exported only 1 billion ngultrum worth of electricity in August this year. The decline in export is accompanied by a drop in production. The export of electricity in August this year is twice as low compared to the same period in 2022 and 2023, which saw exports exceeding 4 billion ngultrum. The decline in the export of electricity is corresponding to the decrease in total production levels for August this year, which also plummeted to 437 million units. The country's major hydropower projects, including Basochhu, Chukha, Dagachhu, Kurichhu, Tala, and Mangdechhu, continue to play a crucial role in the growth of the economy. Export tariffs for power sold to India play a crucial role in determining the revenue generated by these projects. According to the latest revisions, Chukha Hydropower Plant exports electricity at 2.55 ngultrum per unit, Kurichhu and Tala hydropower plants sell power at 2.23 ngultrum per unit. The Dagachhu Hydropower Corporation sells electricity at the highest tariff at 3.399 ngultrum per unit. This year, in the month of April, May, and June, domestic sales shot up, generating a domestic revenue of more than 1 billion ngultrum. For domestic consumption, a tiered pricing system is in place. Royalty energy, which constitutes 15% of the total production allocated to the government, is priced at a highly subsidized rate of 0.13 ngultrum per unit. Industrial users, primarily supplied by Kurichu Hydropower Plant, pay 1.20 ngultrum per unit. According to the Managing Director of DGPC, Dasho Tshewang Rinzin, the decrease in export and the increase in domestic sales is due to increase in domestic consumption with new industries coming up. He added that this trend will continue. Samten Dolkar, BBS News. The Competition and Consumer Affairs Authority has identified Global E-Commerce, a company that promises attractive commissions and gifts based on initial investments, as a pyramid scheme. Many individuals who invested between 600,000 to 2 million ngultrum have reported feeling deceived with no means of acting against the promoters. Consequently, several Bhutanese have been unable to recover their money for nearly a year. The authority is urging the public to refrain from engaging in such schemes. The CCAA has noted similarities between Global E-Commerce and the banned QNet scheme. According to the authority, more than 1,000 people in Bhutan, including some from overseas, are involved in the scheme. Their investigations found that the scheme operates in multiple phases. Mentors and upliners attract new members with promises of commissions, discounted products like jewelry and branded clothing, as well as earnings from sales on their online shopping platform. These promoters, known as business partners, also offer incentives such as health insurance and paid travel packages to countries like Malaysia as part of the membership benefits. To join, new members are required to sign a dependent agreement and communicate through Zoom calls and a WhatsApp group called Global E-Commerce. After investing, they are assigned a foreign mentor who guides them in setting goals and introduces them to the QNet portal, where they are taught to sell products and recruit others. Many now regret their involvement. ཧ་ལམ་ཉིནམ་14་དེ་ཅིག་འགྱོཝ་ད་ང་བཅས་ཀྱིས་ཤེས་ཅི་པ་ལགས། དེ་ལས་འབདན་ཨ་ནི་འདི་ཤོབ་འོང་ནི་མས་མས་ཟེར། ད་ང་བཅས་ About 14 days later, we realized this was a scam because we were taught how to deceive others. A month later, the CCAA issued a public warning about QNet and Ponzi schemes. I told my friend I no longer wanted to be part of this business and wanted my money back, but I was informed that it would be impossible to get my money back unless I continued to work. Now, almost a year later, I still haven't received any clear response on WhatsApp. ཁོང་ལུ་མེ་སེཇ་བཏང་རུང་ཁོང་གིས་ལན་ཅིག་འདི་དང་འདི་ཨིན་ཟེར་ཅིག་ག་ནི་ཡང་སླབ་ནི་མིན་འདུག་ལགས། ཏེ་ང་ཏི་རུ་འདི་འབད་བ་ཅིན་ཏེ་འབུམ་དྲུག་དེ་ཅིག་བཙུགས་ཞུ་ནི་ལགས། ཏེ་ང་གཟིགས་ཡ་ཏེ་ཨིན་ན་གཉིས་པ། I invested around 600,000 ngultrum at the beginning of this year, and it's been about 9 months now. I wish the government would take stronger action against those recruiting new members instead of just issuing warnings. It seems that despite repeated notices, people continue these activities. ཏེ་མི་གྲངས་ནང་རི་ཀྲུཊ་འབད་མི་འདི་ཚུ་ལུ་ཁྲིམས་ཅིག་བཀལ་ནི་ཡོདཔ་ཅིག་སྦེ་ཏེ་མཛད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། He added that the official group name was changed to Beyond Infinity. After lodging complaints, refusing to comply with their demands and requesting a refund, he was removed from the group chat. Meanwhile, the CCAA revealed that schemes like Global E-Commerce or QNet may operate under different names. The office said that while they can report misleading promoters to the relevant authorities, they cannot directly intervene in such businesses without confirming that they are fraudulent pyramid schemes. To date, the CCAA has banned 14 such schemes in the country. The CCAA advises the public to engage only in registered and legitimate businesses before making financial commitments and to be wary of those that do not openly disclose their information. For Sonam Dendup, Namgay Dem, BBS News. That is all we have for this week. Thank you for watching. The Embassy of Japan announces the Japan Week in Bhutan 2024, All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའ་མི་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་ལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. Kuzuzangpo, I'm Chunuzuk Selden with the news in English in the headlines. National Drug Treatment and Rehabilitation Center to open in Thimphu next month. Royal visit to Australia strengthens Bhutan-Australia ties and inspires Bhutanese diaspora. And Bhutan exits SAFF Women's Championship 2024 after 7-1 hammering at the hands of Bangladesh. To make substance use disorder treatment more inclusive, a 200-bed national drug treatment and rehabilitation center for men and women is set to open in Thimphu next month. Health Minister Tapdri Wangchuk announced this at the Meet the Press on Friday. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་དོན་གྱི་ དབུ་ཁྲིད་ཀྱི། Led by Her Majesty the Gyaltsuen, the Pema is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the Pema, the National Nodal Agency for Mental Health Promotion and Services, has introduced hospital-based substance use disorder treatment and care services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ་ད། Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. The government is working to establish a system for Bhutanese vehicles to use FASTag, the Indian electronic toll collection system. It allows toll payments to be made directly from a prepaid or savings account linked to FASTag. Recently, Bhutanese vehicles traveling between Phuentsholing to southern towns in Gelephu and Samdrup Jongkhar have encountered issues with toll fees on Indian highways. Drivers are now required to pay in cash, even if their FASTag balance is sufficient. Currently, Bhutanese traveling on the Indian highways are unofficially using the FASTag system. However, the toll fare have increased from 350 to 700 ngultrum per toll gate, making the journeys costly. Commuters traveling via the Indian highways feel that being charged double in cash is unfair and is affecting them. It is supposed to be 350 ngultrum here, but they are charging us double. We thought that the payment would be done through the card and did not bring cash. Now they are charging us double, saying the card won't work. For heavy vehicles, one trip costs more than 4,000 ngultrum. They are asking 700 ngultrum in cash with every stop at the toll gates. We still have to cross six more gates. With my salary, I cannot afford to pay this amount. However, there's some good news. During the ninth Meet the Press session on Friday, the foreign minister said that works are underway to resolve the issue. The foreign ministry is working with the Indian embassy and the Ministry of External Affairs to ensure that Bhutanese vehicles can use the FASTag system. We have requested them if Bhutanese vehicles could also come into that system of FASTag la. While acceptance is there from Government of India, the practical difficulties or practical modalities are being worked out at the moment. Number one, it is documentation. Now, to make them recognized, we have to share a lot of information la. So this thing we are discussing with GovTech at the moment la. The payment modalities are used in that. The Indian currency has to be used in that. Now, for all these things, a discussion has to be held with RMA. Additionally, the Infrastructure and Transport Minister said that they are exploring long-term solutions since this issue will continue as commuters travel on Indian highways on a daily basis. FASTag གི་འདི་ཉེ་ཆར་ར་སྟབས་མ་བདེཝ་འདུག། དེ་འབདཝ་ད་ལུ་ཨ་ནི་སྦེ། FASTag has been a challenge in both Assam and West Bengal. However, the double charge issue is only in Assam. To solve the issue in the long run, we plan to complete the Nganglam to Dewathang section of the Southern East-West Highway by the end of the 13th Five-Year Plan. We are also conducting a feasibility study for the Lhamoizingkha-Samdrup Jongkhar highway and have started the feasibility study for the 14-kilometer Gelephu-Tarethang highway with the World Bank. ད་དགེ་ལེགས་ཕུག་ལས་ཏཱ་རེ་ཐང་ཨིན་མས་ལགས། ད་ཀི་ལོ་མི་ཊར་འབད་བ་ཅིན་14་དེ་ཅིག་འདུག། This proposed infrastructure aims to give Bhutanese commuters a more accessible, cost-effective route through Bhutan's southern region. With additional information from Kinley Wangchuk, this is Sonam Yuden for BBS News. Responding to the media's questions on how the 10 billion ngultrum Small Development Project or SDP budget is distributed and what are the prioritized areas, the Finance Secretary said Gewog, district and Thromde administrations can propose projects worth 5 million to 50 million ngultrum. In the 13th Five-Year Plan, SDP fund of 7 billion ngultrum has been allocated for Gewogs and 1.5 billion for districts and another 1.5 billion for the four Thromdes. Since there are many competing priorities, generally, it was agreed that any SDP project will be allocated for the following priorities la. Chiwog road improvement, drinking water and irrigation water, chain link fencing and town development, including Yenlak Throms la. And for Thromde is essentially for Thromde infrastructure development like roads, waste management and water supply la, because these projects have generally benefit the entire population la. The historic recent royal visit to Australia marked a milestone as the first time that Bhutan's head of state set foot on Australian soil. This significant event included high-level meetings with Australian leaders and brought together the Bhutanese diaspora across three cities in Australia. Adding to the momentous occasion, Bhutan's flag carrier, Druk Air, flew across Australian airspace for the first time. To delve into the outcomes of this landmark visit, BBS caught up with the Bhutanese ambassador to Australia, Sonam Tobgay. Let's take a closer look. Reflecting on the visit, Ambassador Sonam Tobgay emphasized the importance of the royal visit, noting that despite 62 years of Bhutan-Australia diplomatic relations, this was the first time Bhutan's head of state engaged with Australia's top government leaders. In Sydney, His Majesty was very warmly welcomed to Australia by Her Excellency the Governor-General of Australia. In Canberra, His Majesty met with the Prime Minister and the Foreign Minister of Australia and also granted audiences to the Assistant Foreign Minister and several parliamentarians. In Perth, His Majesty granted an audience to the Premier of Western Australia and several parliamentarians. And in addition, His Majesty also met with several prominent business leaders and friends of Bhutan. This, he said, marks a new chapter in the bilateral relations between the two countries. With heightened interest in Bhutan, the Bhutanese embassy in Canberra said Australian government officials and private businesses are bound to explore further avenues of cooperation with Bhutan. According to the ambassador, this will boost trade, investment and tourism. He also said that it was the largest gathering of Bhutanese in Australia, with approximately 18,000 people gathered on October 16 during the first royal audience in Perth. Almost 29,000 Bhutanese had registered for the audience in three cities in total. The ambassador added that the resounding message was clear. His Majesty's vision for Bhutan through the Gelephu Mindfulness City is to secure a prosperous future for Bhutan and the Bhutanese everywhere. I think the Bhutanese got a very good understanding of the GMC's governance structure, its strategic plans, as well as its operations. And they were also able to see the potential for the GMC to transform the economic landscape of Bhutan. I think the Bhutanese living in Australia clearly understood the potential and the opportunities that will be offered by the GMC. I think following the royal audience, many Bhutanese have expressed a strong interest in the GMC bond that will be floated soon. And I have no doubt that the Bhutanese will invest, or they will invest in greater numbers once the GMC bond is floated. He added that His Majesty's visit was timely and provided a good opportunity, especially for the youths who have spent most of their lives in Australia, to connect to their roots. He said the sense of solidarity and belongingness among the Bhutanese diaspora to Bhutan was also reinforced. I think it is due to all of us coming together as a rather united Bhutanese community in Australia, with love and reverence for our king, that made this very historic maiden royal visit to Australia a resounding success. Close to 26,000 Bhutanese attended the royal audiences in Sydney, Canberra and Perth, achieving over 80% attendance rate at each event. Devika Pradhan for BBS News. And the recent royal visit has touched hearts of thousands of Bhutanese in Australia, including Perth, who remain filled with joy and gratitude even after days following the visit by Their Majesties and the royal family. Dawa Tshering from Haa is among the fortunate few who received an audience and experienced a moment to cherish for a lifetime. This story is a testament to how dreams can come true, no matter how long the journey takes. BBS's former employees Deki Choden Dorji, Sonam Penjor and Karma Lekshe contributed the story. 42-year-old Dawa Tshering has been living in Perth in Western Australia for the last 6 years with his family. He is not a professional artist, but painting is his passion. In 2005, he made a portrait of His Majesty the King and has since longed to get it autographed by His Majesty the King. 19 years later, Dawa was finally able to make his dream come true when His Majesty the King graciously autographed his portrait during the recent royal visit in Perth, making him feel truly blessed. Even days after the royal visit, Dawa remains filled with joy and happiness. ད་འདི་འདི་སེམས་དགའ་ཧི་ལུ་ཞུ་འདི་འདི་ད་ད་ཡ། I cannot express how happy I am. Although the frame is in the altar, I put it on my head every now and then. Even my wife has been finding it funny. I'm so happy. This portrait is now like a relic for me. I'm indeed lucky and I'm thankful for this opportunity. བརྩི་མཐོང་དང་གུས་བཀུར་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི་ལགས་ང་བཅས་ར། Bhutanese are feeling sad and empty since Their Majesties departed Perth, but His Majesty's genuine care for his citizens and their words of wisdom continue to resonate deeply with many Bhutanese, reminding them to work harder, learn from the best, and return to Bhutan sooner than later. མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ། His Majesty's words have inspired us to work hard and return home to work under the noble leadership of His Majesty the King. མཇལ་ནི་ཡོད་པའི་གི་ཏེ་སྨོན་ལམ་ཕུལ་ནི་ལགས། ད་ཅི་ང་ར་བསམ་པ་ང་རའི་རང་རྐྱང་གི་ཧོ་ལས་འབད། I feel contented that I was able to meet and interact with His Majesty the King and hope all will go well with Their Majesty's blessings. I am ready and feel more encouraged to serve our རྩ་བ་གསུམ། ཏེ་ཕྱག་ཕྱི་ཞུ་ཚུགས་པའི་གི་ཏེ་བློ་སྟོབས་དང་སེམས་ཤུགས་ང་ར་ལུ་ཐོབ་ཅི་ལགས། For a young family who is also popular on TikTok as the Jigu family, the opportunity to interact with Their Majesties is a memory they will cherish forever. Friends at work were so excited for me and asked me to show them the photograph with the royal family and asked me to frame it. We are very lucky. We were expecting His Majesty and We expected the royal family to walk in front of us, but we did not expect to interact with Their Majesties. It feels so surreal. Like Dawa and the Jigu family, many others in Perth continue to find joy and remain inspired following the royal visit. Arrival of HM. It felt like our parents were here. From the moment they arrived, I felt a unique sense of calmness and happiness. མངའ་བདག་རིན་པོ་ཆེ་རྒྱལ་ཁབ་ཀྱི་ཕྱག་ལཱ་ལེ་ཤ་ཅིག་ཡོད་དེ་འབད་རུང་ང་བཅས་ནཱ། We would like to thank His Majesty the King for visiting us in Australia. ཏེ་ཁྲེ་ཁྲེ་འདི་མིག་ཏོ་ནང་ལས་མིག་ཆུ་ཤོར་མི་རང་ཅིག་སྦེ་སྡོདཔ་ད་ལུ། With Sonam Penjo and Karma Lekshe Chophel in Perth, Deki Choden Dorji for BBS News. In sports, Bhutan are eliminated from the SAFF Women's Championship 2024 after Bangladesh ran riot against the Dragon Girls in the semi-final matchup played at the Dasharath Stadium in Nepal this afternoon. Bangladesh were already five goals up when forward Deki Lhazom scored Bhutan's only goal in the match 4 minutes before half-time. Bangladesh solidified their lead, netting twice in the second half. Bangladesh will now play their final on Wednesday. In the AFC Under-17 Asian Cup qualifiers in China, Bhutan lost to Bahrain 1-0 this afternoon after conceding a penalty in the second half. Bhutan and Bahrain were already eliminated from the competition before this match. Bhutan ended the qualification round on 1 point after drawing against the Maldives. This was a particularly tough challenge for Bhutan, having been grouped with Asian giants such as China and South Korea. Inspiring Bhutanese youth to aim high and dream big, a two-day basketball clinic hosted by the Basketball Federation of Bhutan and NBA Cares, led by former NBA star Jason Collins, wrapped up today in Thimphu. The NBA Cares aimed to connect NBA teams and players with communities through the power of basketball. Young athletes aged 8 to 19 not only honed their basketball skills, but also had the rare opportunity to learn from a player who has left a historic mark on the sport. Nets have had some answers for him on the defensive side. Well, they've been focused. Jason Collins is a former professional basketball player from the United States who played for 13 seasons as a center in the NBA. Collins was selected by the Houston Rockets as the 18th overall pick in the 2001 NBA draft. Over his career, spanning 13 years, he played for several teams, including the Brooklyn Nets, Boston Celtics, Atlanta Hawks, and Washington Wizards. In 2013, Collins made history as the first openly gay athlete in a major North American sports league and was featured on the cover of the Times Magazine's 100 Most Influential People in 2014. Jason now brings his experience and prominence to Bhutan. During the two-day clinic, more than 80 young basketball enthusiasts had the opportunity to meet and learn from Jason. I guess in the future, I was looking, well, today, you know, hopefully all the kids had fun and they learned something about the sport of basketball. And then in the future, I hope that, you know, I'm the first of many retired former NBA players, or maybe, you know, maybe even a WNBA player, to come and do a basketball clinic here, so that we can get more athletes to teach their knowledge of the game to the great kids here in Bhutan. With your right, I want you to do 10 dribbles with your right. With your left hand, you're out. Jason is already looking forward to improving collaborative initiatives in the future to give the youths of Bhutan more experiences like today. He also added that these types of programs are important for exchange of ideas and cultures based on the love for the sport of basketball. When I get back to the States, I will definitely have conversations with the people at the league office and say, this is something that we need to do more of. I'd love to see that. So there's a passion here, and it'll be interesting just to see, you know, how it continues to grow over the next several years, and also how the country of Bhutan continues to grow. I know there's, I was told about a new city that's coming. The participants expressed gratitude for the chance to meet and learn from the former NBA player Jason Collins, who inspired them to improve their basketball skills and work harder towards their goals. Well, first of all, being given the opportunity to meet Sir Jason is a huge honor. And through this experience, I would say that all of us, we were able to enhance our skills even more. And he basically gave us the motivation to work even harder in achieving our goals. For me personally, it was a big opportunity that the Basketball Federation has given me, and I have learned a lot, like dribbling balls, shooting, basic layup, basic passing and all. I feel glad that I took this opportunity and that I got coached by Jason Collins, one of the former NBA players. One of the primary goals of this program is to connect Bhutan's young talent with NBA Cares, potentially paving the way for training and mentorship opportunities for potential athletes in the country. I don't think Basketball Federation could have done it alone, so we collaborated with Bhutan Foundation. They have been really nice to collaborate with us, and then the Bhutan Foundation representative from the US has reached out to us regarding bringing in an NBA player. Yeah. The federation added that they consider the event as a big achievement for getting a player with professional experience and conduct programs for youths. In the future, the federation have plans to conduct such programs in other parts of the countries as well and not just focus on Thimphu. For Sonam Dendup, Devika Pradhan for BBS News. Bhutanese runner Tashi Norbu claimed the top spot on day 4 of the 2024 Snowman race today, covering the 36-kilometer distance from Geshe Gom to Jile Tso in 6 hours, 17 minutes and 55 seconds. Sangay Wangchuk finished in the first runner-up position, reaching the camp after 6 hours, 20 minutes and 30 seconds. American runner Cody Lind followed in third position, touching the finish line 9 minutes and 5 seconds after Sangay Wangchuk. Pema Choki once again finished top in the women's category in 7 hours, 10 minutes and 38 seconds. Germany's Rosanna Buschauer came second, reaching the finish line 29 seconds later. Karma Yangden followed 14 minutes and 20 seconds after Rosanna. Organizers reported that all 16 runners are settled at day 4 night halt station and are resting happily and healthily ahead of tomorrow's final leg to Chamkhar. A reminder of the headlines now. National Drug Treatment and Rehabilitation Center to open in Thimphu next month. Royal visit to Australia strengthens Bhutan-Australia ties and inspires Bhutanese diaspora. And Bhutan exits SAFF Women's Championship 2024 after 7-1 hammering at the hands of Bangladesh. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern parts tomorrow. And on Tuesday and Wednesday, mostly cloudy to cloudy weather with light rain is expected over the country, with moderate rain over a few places in southeastern parts. Gusty winds are likely over the isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མི་དེ་མི་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་བཀྱོན་ཏེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆུང་ཆུང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆུང་ཆུང་ནང་ཕལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆུང་ཆུང་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆུང་ཆུང་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322 600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location, and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces 7th Royal Highland Festival celebrations in Laya. Prime Minister Tshering Tobgay highlights Bhutan-India partnership in renewable energy at NDTV World Summit. Country's August electricity export down by worth almost 3 billion ngultrum amid increased domestic consumption and decreased production. His Majesty the King graced the 7th Royal Highland Festival held at Laya in Gasa on the 23rd of October. The Prime Minister, the opposition leader, cabinet ministers, senior armed forces officers, parliamentarians, and senior government officials were also in attendance. The people of Laya and representatives of Highlanders from other districts gathered at the festival ground at Tendrel Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Bala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck arrived back in Bhutan on 19th of October after a highly successful 10-day royal visit to Australia. Their Majesties and Their Royal Highnesses travelled to Sydney, Canberra and Perth and met with over 27,000 Bhutanese living in Australia. The Bhutanese community in Australia welcomed the royal family with an outpouring of love, with many describing the opportunity to meet His Majesty while on foreign soil as a deeply emotional experience which connected them to Bhutan and home. His Majesty also met the Governor-General, Prime Minister and other government and business leaders while in Australia. Their Majesties thanked the Government of Australia for warmly hosting the royal family during the visit and expressed appreciation to the Bhutanese in Australia for the immense love they demonstrated throughout the visit. Sonam Pem for BBS News. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the GMC team. We are all excited about it. Looking at the GMC, it gives me a huge confidence now, because my son and daughter, my future children, will have a reason, a home, and a purpose to go back to country, to go back, seek their homeland, and someday be a citizen living in Bhutan, contributing to its development through the GMC project. It's making that avenue for all of us to come back. In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. At the NDTV World Summit 2024 on 22nd of October, Prime Minister Tshering Tobgay emphasized key areas of partnership between Bhutan and India. Highlighting India's pivotal role as a leading country in the global south, the Prime Minister underscored Bhutan-India collaboration in renewable energy projects. The Prime Minister also highlighted Gelephu Mindfulness City and how its strategic location along the border will help both countries. Speaking about India's exemplary leadership, economy and innovations, Prime Minister Tshering Tobgay said India is a role model for the global south. As a matter of fact, if there's anybody, any country that can sort out today's problems, it is India. Economic problems. The world looks to India as a market. The COVID pandemic, the world looked to India for vaccines and medicine. Even Russia and Ukraine, if there's any person who can sort it out, I do believe it is Prime Minister Modi. Speaking about Bhutan-India friendship and partnerships, the Prime Minister also shared insights on how the Gelephu Mindfulness City will benefit India as well. He said that the Gelephu Mindfulness City has been purposely placed on the border with India. Moreover, acknowledging India's assistance for the 13th Five-Year Plan, the Gelephu Mindfulness City, and the Economic Stimulus Program, the Prime Minister also spoke on other key developmental areas that the government of Bhutan and India are working on. Renewable energy and climate change are a few of the major partnerships that the two countries are collaborating on. This year, we're going to inaugurate another 1,020 megawatts, again in partnership with India. In the next 5 years, we're looking forward to launching almost 2,000 megawatts of new projects, all with the partnership of India. So from solar alliance to protecting our forests and biodiversity, to even looking after the big cats, an alliance of big cats, we work closely with the government of India. Summit brought together global leaders to discuss key global issues. For Sangay Chozom, Devika Pradhan for BBS News. Diabetic retinopathy, a diabetes complication that affects eyes, is among the leading causes of preventable blindness and vision impairment, according to the World Health Organization. The Action Plan for Integrated People-Centered Eye Care in Southeast Asia 2022 to 2030 mandates that at least 80% of people with diabetes should undergo regular eye examinations. However, in Bhutan, the National Health Survey 2023 shows that only half of the diabetic patients received eye examinations. According to the National Health Survey 2023, the retired, non-working population and those residing in Thromdes who have diabetes underwent eye examination compared to the working population and those living outside Thromdes. An ophthalmologist or eye doctor from the Gyalyum Kelzang Choede Wangchuck National Eye Center says the gap in eye screening for diabetic patients is usually because of late follow-up, saying that they live far from the healthcare centers. They come for a follow-up, but not on the right time la. So that's the main drawbacks for the follow-up. And in case of non-proliferative diabetic retinopathy, there are different categories: mild, moderate, and severe. So especially in terms of follow-up, for the mild to moderate non-proliferative diabetic retinopathy, I usually advise them to get follow-up. He added that besides the National Eye Center, such follow-ups are provided at the regional hospitals and Phuentsholing and Samtse hospitals. The eye doctor said depending on the severity of the retinopathy, the hospital provides surgical and non-surgical